ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་བགྱིའོ། ལགས་སོ་ལགས། ད་ཅི་གོང་མ་སངས་རྒྱས་བཅོམ་ལྡན་འདས་ལ་ད་མཆོད་པར་བརྗོད་པའི་ཚིག་གི་དོན་ཟེར་ཏེ། ད་ང་བཅས་ནཱ་ལས་མར་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་ཀྱི་ད་ཁྲིད་ཀྱི་སྐོར་ལས་ཞུ་བའི་སྐབས་སུ་ཨིན། ད་དེ་ནང་ལུ་དོན་ཚན་རྣམ་པ་དྲུག། དོན་ཚན་རྣམ་པ་དྲུག་ཡོད་པའི་གི་ནང་ལས་ད་དོན་ཚན་དང་པོ་དེ་ནང་ལུ་བྱང་ཆུབ་ཀྱི་སེམས་གལ་ཆེའི་སྐོར། གཉིས་པ་དེ་ནང་ལུ་ད་སེམས་བསྐྱེད་ཀྱི་དབྱེ་བ་དེ་ཚུ་ཨིན་པས། དེ་ལས་གསུམ་པ་དེ་ནང་ལུ་ད་སེམས་བསྐྱེད་ཀྱི་རྒྱུ་དེ་ཚུ་ཨིན་པས། ད་ང་བཅས་ར་ག་ར་འབད་ས་ཅི་རུང་ད་ལྟོ་དེ་ནང་ལུ་ད་དམ་པའི་གི་ཆོས་སྒྲུབ་པའི་ཟེར་དགེ་བ་སྒྲུབ་པའི་ཟེར་བསོད་ནམས་བསགས་པའི་ཟེར་གནམ་མེད་ས་མེད་དཀའ་བ་དཔག་ཏུ་མེདཔ་ཅིག་སྤྱད་དེ་འབད་མི་འདི་ར་རྒྱུ་མཚན་མཐར་ཐུག་ནང་ལུ་ག་ཅི་ཨིན་མོ་ཟེར་བ་ཅིན་འཁོར་བའི་སྡུག་བསྔལ་འདི་མི་དགོ། འཁོར་བའི་སྡུག་བསྔལ་ཟེར་མི་འདི་ཕར་སྤང་ཞིནམ་ལས་དུས་ནམ་ཡང་སྡུག་བསྔལ་མེད་པ་དུས་རྟག་བུ་ནམ་བུ་བདེ་བ་གི་ངང་ལུ་སྡོད་ཚུགས་པའི་གི་ས་གོ་ཅིག་ཚུད་ཡི། ད་དེ་ག་ཏེ་སྨོ་ཟེར་བ་ཅིན་དེ་སངས་རྒྱས་ཀྱི་གོ་འཕང་ཨིན་པས། ད་སངས་རྒྱས་ཀྱི་གོ་འཕང་ཟེར་མི་འདི་ག་ཅི་ལུ་བརྟེན་ཏེ་སྐྱེཝ་སྨོ་ཟེར་བ་ཅིན་དོན་དམ་བྱང་ཆུབ་ཀྱི་སེམས་ཟེར་མི་འདི་ལུ་སྐྱེ་ཡི་ཟེར། དོན་དམ་བྱང་ཆུབ་ཀྱི་སེམས་ཟེར་མི་འདི་ཀུན་རྫོབ་བྱང་ཆུབ་ཀྱི་སེམས་ལུ་དེ་ལུ་བརྟེན་ཞིནམ་ལས་སྐྱེ་དགོ། དེ་ཡང་དེ་སྐྱེ་བ་ལུ་དེ་ལས་འཇུག་པ་སེམས་བསྐྱེད་དགོ་ཟེར། འཇུག་པ་སེམས་བསྐྱེད་སྐྱེ་བ་ལུ་སྨོན་པ་སེམས་བསྐྱེད་དགོ་ཟེར། སྨོན་པ་སེམས་བསྐྱེད་རྒྱུད་ལུ་སྐྱེ་བ་ལ་དེ་ལས་སྙིང་རྗེ་དགོ་ཟེར། སྙིང་རྗེ་རྒྱུད་ལུ་སྐྱེ་བ་ལ་བྱམས་པ་དགོ་ཟེར། བྱམས་པ་རྒྱུད་ལུ་སྐྱེ་བ་ལ་སེམས་ཅན་ཐམས་ཅད་ཕ་མ་ཡིན་པ་ཤེས་དགོ་ཟེར། ད་སེམས་ཅན་ཐམས་ཅད་ཕ་མ་ཡིན་པ་ཤེས་དགོ་པ་ཅིན་ཚེ་སྔ་ཕྱི་ཟེར་མི་འདི་ང་བཅས་ཀྱིས་ཧ་གོ་དགོ་ཟེར། ད་དང་པོ་དང་པོ་ར་ག་ཅི་གལ་ཆེ་ཟེར་བ་ཅིན་ང་བཅས་ཀྱི་ནང་པའི་གི་ཆོས་ནང་ལས་ད་སེམས་ཅན་ཐམས་ཅད་ཕ་མ་ཡིན་པ་ཤེས་དགོ་ཟེར་མི་འདི་གལ་ཆེ་དྲགས་སྦེ་བརྩིས་ཏེ་ཡོད། སེམས་ཅན་ཐམས་ཅད་ཕ་མ་ཡིན་པ་ཤེས་དགོ། དེ་ལས་ཚེ་སྔ་ཕྱི་ཤེས་དགོ། ལས་རྒྱུ་འབྲས་འདི་ཚུ་ཤེས་དགོ། སེམས་ཅན་ཐམས་ཅད་ཕ་མ་ཡིན་པ་ཤེས་དགོ་པ་ཅིན་དང་པོ་ར་ཚེ་ཧེ་མ་དང་ཤུལ་མ་ཟེར་མི་ཅིག་ཡོད་ཟེར་མི་འདི་ང་བཅས་ཀྱིས་ཧ་གོ་ཚུགས་དགོ། ཚེ་ཧེ་མ་དང་ཤུལ་མ་ཟེར་མི་འདི་ཡོད་ཟེར་མི་འདི་ར་ཧ་མ་གོ་བཟུམ་ཅིག་འབད་བ་ཅིན་སེམས་ཅན་ཐམས་ཅད་ཕ་མ་ཨིན་ཟེར་མི་གི་གཏམ་འདི་ང་བཅས་ཀྱིས་རྣམ་ཅོ་གུ་འཛིན་མི་བཏུབ། དེ་ལཱ་ཁག་ཡོད། མི་མང་ཆེ་ཤོས་ཀྱིས་ག་ཅི་སླབ་སྨོ་ཟེར་བ་ཅིན་སེམས་ཅན་ཐམས་ཅད་ཕ་མ་ག་དེ་སྦེ་འོང་ནི། ད་ལྟོ་ངེ་གི་མི་ཚེ་འདི་ནང་ལུ་ང་ལུ་ཨའི་ཅིག་དང་ཨ་པ་ཅིག་མ་གཏོགས་ཅིག་པོ་ལུ་སེམས་ཅན་ཐམས་ཅད་ངེ་གི་ཕ་མ་ག་དེ་སྦེ་འོང་ནི་ཟེར་ང་བཅས་ཀྱིས་མནོ་བསམ་བཏང་ཐངས་ཁ་ལས་སླབ་ཐངས་ཨ་ནི་སྦེ་ཡོད། ད་དེ་ཚུ་ང་བཅས་ཀྱིས་ཚེ་སྔ་ཕྱི་ཟེར་མི་འདི་ཧ་མ་གོ་ཡི་གི་སྐྱོན་ཨིན་པས། ད་ཨ་ནི་འབདཝ་ད་ལུ་ཚེ་སྔ་མ་དང་ཕྱི་མ་ཟེར་མི་ཅིག་ཡོད་ཟེར། ད་དང་པོ་ང་བཅས་ཀྱིས་ཚེ་སྔ་མ་ཟེར་མི་འདི་ག་དེ་སྦེ་ཡོདཔ་ཨིན་ན་ད་དེ་གི་སྐོར་ལས་ནཱ་མར་ལོ་རྒྱུས་དུམ་གྲ་ཅིག་ཞུ་ཁ་སྦེ་ཞུ་ད་གེ། ང་བཅས་ནང་པ་སངས་རྒྱས་པའི་གི་ད་ཚན་རིག་གི་ཐོག་ལས་གཏན་ལ་ཕབ་སྟེ་འོང་མི་སྐབས་དེ་ནང་ལུ་ཆོས་འདི་ལུ་དབྱེ་བ་བཞག་པའི་སྐབས་དེ་ནང་ལུ་འདུས་བྱས་ཀྱི་ཆོས་དང་འདུས་མ་བྱས་ཀྱི་ཆོས་ཟེར་ཁྱད་པར་གཉིས་སྦེ་བཞག་པས། ད་འདུས་མ་བྱས་ཀྱི་ཆོས་བཟུམ་ཅིག་འབད་བ་ཅིན་འདི་སྐྱེ་འགག་གནས་གསུམ་དང་བྲལ་བ་ཟེར། འདུས་མ་བྱས་པའི་གི་ཆོས་ཟེར་མི་འདི་དང་པོ་སྐྱེ་བ་ལོ། བར་དུ་གནས་པ་ལོ། ཐ་མ་འགག་པ་ལོ་ཟེར་མི་གི་རྣམ་གཞག་ག་ནི་ཡང་མེད་པར་ང་བཅས་ར་གི་ཆོས་མངོན་པ་ཀུན་བཏུས་ཟེར་ཡོད། དེ་ཚུ་ནང་ལུ་བཤད་དོ་བཟུམ་འབད་བ་ཅིན་འདུས་མ་བྱས་ཀྱི་ཆོས་བརྒྱད་ཟེར་མི་ཅིག་ཕར་སོ་སོ་སྦེ་ཞིནམ་ལས་བཤད་དེ་ཡོད། ད་དེ་གི་ལོ་རྒྱུས་འདི་ད་ལྟོ་ཕར་སོ་སོ་སྦེ་བཞག། ད་ལྟོ་ནཱ་ལུ་འདུས་བྱས་ཟེར་མི་གི་ཆོས་འདི་བཟུམ་ཅིག་འབད་བ་ཅིན་རྒྱུ་དང་རྐྱེན་ལེ་ཤ་ཅིག་གཅིག་ཁར་འཛོམས་ཞིནམ་ལས་སྐྱེས་ཏེ་འོང་མི་གི་ཆོས་འདི་ལུ་འདུས་བྱས་ཟེར། འདུས་བྱས་ཟེར་མི་འདི་ར་ཆོས་འདི་ཚུ་རྒྱུ་དང་རྐྱེན་གཅིག་ཁར་འཛོམས་ཞིནམ་ལས་སྐྱེས་ཏེ་འོང་མི་འདི་ལུ་འདུས་བྱས་ཀྱི་ཆོས་ཟེར་སླབ་ཨིན། ད་དེ་ནང་ལུ་དེ་ཚུ་རྟག་པ་བརྟན་པ་ག་ནི་ཡང་མེད་པའི་གི་ཆོས་ཨིན། ད་ནི་འདུས་མ་བྱས་ཀྱི་ཆོས་ཅིག་ཨིནམ་བཟུམ་ཅིག་འབད་བ་ཅིན་ཆོས་འདི་སྐྱེ་དགོ་པ་ཅིན་ག་ཅི་ལུ་བརྟེན་ཏེ་སྐྱེཝ་སྨོ་ཟེར་བ་ཅིན། དཔེ་ཆ་གཞུང་འདི་ཚུ་ནང་ལས་བཤད་པའི་སྐབས་དེ་ནང་ལུ་ཉེ་བར་ལེན་པའི་རྒྱུ་དང་ལྷན་ཅིག་བྱེད་པའི་རྐྱེན་ཟེར་ནི་རྒྱུ་དང་རྐྱེན་གཉིས་ལུ་བརྟེན་ཞིནམ་ལས་སྐྱེཝ་ཨིན། ད་རྒྱུ་དང་རྐྱེན་ཟེར་ད་ལྟོ་དཔེ་བཟུམ་ཅིག་བཞག་པ་ཅིན་ང་བཅས་ར་གི་ད་སོན་ཅིག་མེ་ཏོག་གི་སོན་ཅིག་ཡོད་པ་ཅིན་མེ་ཏོག་གི་སོན་འདི་རྒྱུ་ཨིན། མེ་ཏོག་གི་སོན་ཁོ་ར་ཡོད་པ་ཙམ་ཅིག་གིས་མེ་ཏོག་འདི་སྐྱེ་མི་བཏུབ། དེ་ནང་ལུ་རྐྱེན་ག་ཅི་དགོ་ཟེར་བ་ཅིན་མེ་ཏོག་གི་སོན་འདི་བཙུགས་སའི་གི་ས་གཞི་འདི་དགོ། དེ་དང་བསྟུན་པའི་གི་ཆུ་དགོ། དེ་ལས་ལུད་འདི་ཚུ་དགོ། དེ་ལས་རྐྱེན་དྲོད་འདི་ཚུ་དགོ། རླུང་མ་འདི་ཚུ་དགོ། ཨ་ནི་འདི་ཚུ་རྐྱེན་འདི་ཚུ་གཅིག་ཁར་འཛོམས་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་མེ་ཏོག་འདི་ཡང་སྐྱེ་མི་ཚུགས། མེ་ཏོག་འདི་སྐྱེ་བ་ལུ་དང་པོ་མེ་ཏོག་འདི་ཁོ་རའི་གི་སོན་འདི་དགོ། དེ་དང་བསྟུན་པའི་གི་རྒྱུ་རྐྱེན་འདི་ཚུ་དགོཔ་ཨིན། ཨ་ནི་གཅིག་ཁར་ཚང་སྟེ་འོང་མི་སྐབས་དེ་ནང་ལུ་དེ་ལས་མེ་ཏོག་འདི་ཡར་སྐྱེ་ཞིནམ་ལས་འོངམ་ཨིན། དེ་ལས་མར་ལས་མེ་ཏོག་གི་ལྕུག་གུ་དེ་ལས་སྡོང་པོ་ཡན་ལག་མེ་ཏོག་འདི་གི་ཞལ་ལག་འདབ་མ་དེ་ལས་མེ་ཏོག་འདི་ཤར་ཞིནམ་ལས་འོངམ་ཨིན། ད་དཔེ་དེ་བཟུམ་སྦེ་ཞིནམ་ལས་ད་ལྟོ་ང་བཅས་ར་གི་ལུས་འདི་དང་གཅིག་ཁར་འབྲེལ་ཏེ་ཡོད་པའི་གི་ད་སེམས་ཟེར་སླབ་རུང་འདྲ། རྣམ་ཤེས་ཟེར་སླབ་རུང་འདྲ། ཡིད་ཟེར་སླབ་རུང་འདྲ། ད་གཙོ་བོ་ང་བཅས་ར་གི་འཇིག་རྟེན་པ་འདི་ཚུ་གིས་རྣམ་ཤེས་ཟེར་སླབ་ནི་ཡོད། སེམས་ཟེར་སླབ་ནི་ཡོད། ད་ལྟོ་རྣམ་ཤེས་ཟེར་མིང་དེ་སྦེ་བཞག། ད་ཨ་ནི་རྣམ་ཤེས་ཟེར་མི་འདི་ག་ཅི་ལས་བརྟེན་ཏེ་སྐྱེས་དོ་ཨིན་ཟེརཝ་ད་ལུ་ཁོ་རྒྱུ་མེད་པ་ཅིག་ལུ་བརྟེན་ཏེ་སྐྱེ་བ་མེན། མི་མཐུན་པའི་གི་རྒྱུ་ལུ་བརྟེན་ཏེ་སྐྱེ་བ་མེན། རྒྱུ་ཧེ་མ་ག་ནི་ཡང་མེད་པ་ཅིག་ལུ་རྣམ་ཤེས་ཟེར་མི་འདི་གློ་བུར་དུ་ཐོལ་བྱུང་དུ་དེ་འཕྲལ་ལས་ང་བཅས་ཀྱི་ཤ་ཁྲག་གི་ཕུང་པོ་གི་གཟུགས་འདི་གྲུབ་ཅི། རྣམ་ཤེས་ཟེར་མི་འདི་དེ་དང་གཅིག་ཁར་སྦེ་འདྲ་འདྲ་སྦེ་ཞིནམ་ལས་གྲུབ་གྲུབ་འོངམ་ཅིག་རྩ་ལས་མེན། དཔེར་ན་ང་བཅས་ར་གིས་ད་ཅི་ཞུ་དོ་བཟུམ་སྦེ་མེ་ཏོག་གི་སོན་ད་རེས་ཀྱི་མེ་ཏོག་སྐྱེ་མི་གི་ག་ཅི་ལས་བརྟེན་དོ་ཟེར་ཁོ་ཧེ་མ་གི་མེ་ཏོག་འདི་གི་སོན་འདི་ལུ་བརྟེན་ཞིནམ་ལས་སྐྱེས་ཏེ་འོངམ་ཨིན། དེ་གི་ཧེ་མ་གི་མེ་ཏོག་གི་སོན་འདི་ག་ཅི་ལས་བརྟེན་ཏེ་སྐྱེས་འོང་ཟེར་དོ་རུང་དེ་གི་ཧེ་མ་གི་མེ་ཏོག་འདི་གི་ད་སོན་ཚོགས་ཞིནམ་ལས་འབད་ཞིནམ་ལས་མེ་ཏོག་འདི་གི་འབྲས་བུ་ཚོགས་ཞིནམ་ལས་མེ་ཏོག་འདི་སྐྱེས་ཏེ་འོངམ་ཨིན། ཨ་ནི་བཟུམ་སྦེ་ང་བཅས་ཀྱི་རྣམ་ཤེས་ཟེར་མི་འདི་ལུ་རིགས་འདྲ་ཧེ་མ་ཟེར་རིགས་འདྲ་སྔ་མ་ཟེར་མི་ཅིག་ཡོདཔ་ལས་བརྟེན་ཞིནམ་ལས་སྐྱེས་ཏེ་འོངམ་ཨིན། ད་ག་ལས་འགོ་ས་ཅི་རུང་རྣམ་ཤེས་ཟེར་མི་འདི་རྒྱུ་མེད་པ་ཅིག་ལུ་བརྟེན་ཏེ་སྐྱེ་བ་མེན། རྒྱུ་ཡོད་པ་ཅིག་ལུ་བརྟེན་ཞིནམ་ལས་སྐྱེ་སྟེ་འོངམ་ཨིན་ཟེར། ད་དེ་ལས་མི་མཐུན་པའི་རྒྱུ་ལས་སྐྱེ་བ་མེན་ཟེར་བའི་སྐབས་དེ་ནང་ལུ་ང་བཅས་ཀྱི་སེམས་རྣམ་ཤེས་འདི་སྐྱེ་སྟེ་འོང་པའི་སྐབས་དེ་ནང་ལུ་རྣམ་ཤེས་ཁོ་ར་དང་མི་འདྲ་བ། དཔེར་ན་ང་བཅས་ཀྱི་ཕྱི་ཁ་གི་གཟུགས་ཀྱི་ཤ་ཁྲག་གི་ཕུང་པོ་དེ་ལས་བརྟེན་ཞིནམ་ལས་རྣམ་ཤེས་འདི་སྐྱེ་སྟེ་འོང་མེན་ན་ཟེར་བ་ཅིན་དེ་སྦེ་རྩ་དང་པོ་ལས་ར་མེན། ད་རྣམ་ཤེས་ཁོ་རའི་གི་རིགས་འདྲ་ཧེ་མ་ག་ཨིན་མི་དེ་ལུ་བརྟེན་ཞིནམ་ལས་ཤུལ་མ་གི་རྣམ་ཤེས་འདི་སྐྱེ་སྟེ་འོང་མི། འཇིག་རྟེན་གྱི་དཔེ་བཟུམ་ཅིག་བཞག་པ་ཅིན་ཀ་ཨིན་པ་ཅིན་ཀ་འདི་གིས་ཁོ་ར་ཧེ་མ་གི་ཀ་འདི་གི་སོན་འདི་གིས་ད་རེས་ཀྱི་ཀ་འདི་སྐྱེ་སྟེ་འོང་ནི་མ་གཏོགས་ཅིག་པོ་ལུ་ཧེ་མ་ནཱ་བཏབ་མི་འདི་གུ་ལུ་ལོག་ཀ་སྐྱེ་སྟེ་འོང་ནི་མེད། ཧེ་མ་རི་ས་ཁར་སོན་བཏབ་བཞག་མི་འདི་གུ་ལུ་ལོག་ཤུལ་མ་ཀ་སྐྱེ་སྟེ་འོང་ནི་མེད། ད་ལྟོ་ནཱ་ལུ་འབྲས་བུ་འདི་གི་སྐབས་འདི་ནང་ལུ་ཀ་སྦེ་ཚོགས་དགོ་པ་ཅིན་རྒྱུའི་སྐབས་འདི་ནང་ལུ་ཀ་གི་སོན་འདི་ར་བཏབ་དགོ། འབྲས་བུ་ནཱ་སྦེ་སྐྱེ་སྟེ་ཚོགས་ཏེ་འོང་དགོ་པ་ཅིན་རྒྱུའི་སྐབས་འདི་ནང་ལུ་ནཱ་གི་སོན་འདི་ར་བཏབ་དགོ། འབྲས་བུ་རི་སྦེ་འདུག་ནི་བཟུམ་ཅིག་ཨིན་པ་ཅིན་འདི་རྒྱུའི་སྐབས་འདི་ནང་ལུ་རི་འདི་ར་སོན་ས་ཁར་བཏབ་དགོ། དེ་བཟུམ་སྦེ་ཀ་དང་ནཱ་བཏབ་པ་ཅིན་རི་སྐྱེ་ནི་མེད། ཨ་ནི་འབདཝ་ད་ལུ་མི་མཐུན་པའི་རྒྱུ་ལས་སྐྱེ་བ་མེན་ཟེར། ང་བཅས་ཀྱི་སེམས་ཟེར་མི་འདི་རྒྱུ་མི་མཐུན་པ་སེམས་ཁོ་ར་ལས་ལོགས་སུ་གྱུར་པའི་གི་ཕྱི་ཁ་གི་གཟུགས་ཀྱི་ཕུང་པོ་དང་དེ་ཚུ་ལུ་བརྟེན་ཞིནམ་ལས་འབད་ཞིནམ་ལས་ང་བཅས་ཀྱི་སེམས་ཟེར་མི་འདི་སྐྱེ་སྟེ་འོངམ་མེན་ཟེར། ད་ཨ་ནི་གི་སྐོར་ལས་ཅིག་ཞུ་ནི། ད་ཉེར་ལེན་གྱི་རྒྱུ་ཟེར་སླབ་སྟེ་འབད་ས་ཅི་རུང་ད་རྒྱུའི་སྐབས་དེ་ནང་ལུ་སྐྱེ་བའི་རྒྱུ་དེ་ལུ་ད་ལྷན་ཅིག་བྱེད་པའི་གི་རྐྱེན་དང་ཉེ་བར་ལེན་པའི་གི་རྒྱུ་ཟེར། ངོ་བོ་སྐྱེད་བྱེད་དེ་ཉེ་བར་ལེན་པའི་གི་རྒྱུ་ཟེར་མི་དེ་ཁོ་རའི་གི་སེམས་དེ་གི་ངོ་བོ་ག་ཨིན་མི་དེ་སྐྱེ་ནི་དེ་གི་ལུ་ངོ་བོ་སྐྱེད་བྱེད་ཀྱི་རྒྱུ་ཟེར། ཏེ་ཉེ་བར་ལེན་པའི་གི་རྐྱེན་ལྷན་ཅིག་བྱེད་པའི་རྐྱེན་ཟེར་མི་དེ་དེ་དང་གཅིག་ཁར་ད་ཅི་ཡང་ད་ལས་དཔེ་ཞུ་དོ་བཟུམ་སྦེ་ཞིནམ་ལས་ཁོ་དང་འདྲཝ་ཞིནམ་ལས་ཁོ་སྐྱེ་ནི་གི་དོན་ལུ་ཆ་རོགས་འབད་ཞིནམ་ལས་འོང་མི་དེ་ལུ་ད་ཉེར་ལེན་དང་ལྷན་ཅིག་བྱེད་པའི་གི་རྐྱེན་ཟེར། ད་འཇིག་རྟེན་ནང་ལུ་ང་བཅས་ཀྱི་དཔེ་ད་ཅི་མེ་ཏོག་བཟུམ་ཅིག་ལུ་བཞག་སྟེ་འོང་ཡི། དེ་བཟུམ་སྦེ་འཇིག་རྟེན་གྱི་ཁམས་འདི་ནང་ལུ་ང་བཅས་ཀྱི་ལོ་ཏོག་འདྲ་མི་འདྲ་ག་དེ་ཅིག་དེ་ཚུ་ག་ར་སྐྱེ་བའི་སྐབས་འདི་ནང་ལུ་རྒྱུ་དང་རྐྱེན་ཟེར་མི་འདི་གཅིག་ཁར་འཛོམས་ཞིནམ་ལས་བརྟེན་ཞིནམ་ལས་དེ་ལས་དེ་གི་འབྲས་བུ་འདི་ཚུར་སྨིན་ཞིནམ་ལས་འབྲས་བུ་འདི་ཚུར་སྐྱེ་སྟེ་འོང་མི། ད་དཔེ་དེ་བཟུམ་སྦེ་ཞིནམ་ལས་ང་བཅས་ཀྱི་རྣམ་ཤེས་ད་ལྟོ་ང་བཅས་ཀྱི་ལུས་འདི་དང་འབྲེལ་བ་ཆགས་ཏེ་ཡོད་པའི་གི་རྣམ་ཤེས་ཟེར་མི་འདི་དང་པོ་སྐྱེ་བའི་སྐབས་འདི་ནང་ལུ་ཏེ་ཉེ་བར་ལེན་པའི་གི་རྒྱུ་ཟེར་མི་འདི་དང་ལྷན་ཅིག་བྱེད་པའི་གི་རྐྱེན་ཟེར་མི་འདི་དེ་གཉིས་ལུ་བརྟེན་ཞིནམ་ལས་སྐྱེཝ་ཨིན་པས་ཟེར་ང་བཅས་ཀྱིས་དེ་དང་འབྲེལ་ཞིནམ་ལས་ཧ་གོཝ་བཟུམ་ཅིག་འབད་བ་ཅིན་དེ་ལས་སྐྱེ་བ་སྔ་མ་དང་ཕྱི་མ་ཟེར་ད་ཚེ་ཧེ་མ་དང་ཤུལ་མ་ཟེར་མི་འདི་ཡོད་ཟེར་ང་བཅས་ཀྱིས་རྒྱུ་མཚན་ཡང་དག་ཅིག་གི་ཐོག་ལས་འབད་ཞིནམ་ལས་ང་བཅས་ཀྱིས་ཧ་གོ་སྟེ་འོང་ཚུགས། ད་སེམས་རྣམ་ཤེས་ཟེར་མི་འདི་རྒྱུ་དང་རྐྱེན་ག་ནི་ཡང་མེདཔ་ཅིག་ལུ་ཁོ་ད་ཅི་ཞུ་དོ་བཟུམ་སྦེ་གློ་བུར་དུ་གྲུབ་གྲུབ་འོངམ་ཅིག་མེན་པས་སྨ་རེ། ཁོ་ཚེ་ཧེ་མ་འདི་ལུ་བརྟེན་ཞིནམ་ལས་སྐྱེ་སྟེ་འོངམ་ཨིན་མས་ཟེར་མི་ཅིག་ང་བཅས་ཀྱིས་ཧ་གོ་ཚུགས། ད་ལྟོ་ང་བཅས་ཀྱི་ལུས་རྟེན་ཅིག་གྲུབ་སྟེ་འོང་མི་གི་སྐབས་དེ་ནང་ལུ་ཕྱིའི་གཟུགས་ཀྱི་ཕུང་པོ་ཟེར་མི་ཅིག་དང་ནང་དེ་དང་འབྲེལ་བ་ཆགས་པའི་གི་རྣམ་ཤེས་ཀྱི་ཕུང་པོ་ཟེར་མི་ཅིག་གཉིས་ཡོད། ད་ཨ་ནི་གཉིས་ལས་དང་པོ་གཟུགས་ཀྱི་ཕུང་པོ་ཟེར་མི་འདི་བཟུམ་ཅིག་འབད་ས་ཅི་རུང་རིགས་འདྲ་ཧེ་མ་ཁོ་ར་དང་ཅོག་ར་འཐདཔ་གི་རྒྱུན་ཅིག་ཧེ་མ་ཡོད་ཞིནམ་ལས་དེ་ལུ་བརྟེན་ཞིནམ་ལས་སྐྱེས་ཏེ་འོངམ་ཨིན། ད་ཤ་ཁྲག་གི་ཕུང་པོ་དེ་ང་བཅས་ཀྱི་གཟུགས་ཀྱི་ཕུང་པོ་ཨིན། གཟུགས་ཀྱི་ཕུང་པོ་དེ་ག་དེ་སྦེ་གྲུབ་ཅི་ཟེར་བ་ཅིན་ད་གཟུགས་ཀྱི་ཕུང་པོ་ཟེར་བ་ཅིན་ང་བཅས་ར་གི་དཔེ་ཆ་ནང་ལས་འབད་བ་ཅིན་ཁོ་རྡུལ་དུ་གྲུབ་པ་ཟེར་སླབ་ཨིན་པས་པ། ད་རྡུལ་དུ་གྲུབ་ཟེར་མི་འདི་ད་རྡུལ་རྫས་ཕྲ་ཞིང་ཕྲ་བ་དེ་ཚུ་ད་གཅིག་ཁར་ག་ར་གཅིག་ཁར་འཛོམས་ཞིནམ་ལས་དེ་ལུ་བརྟེན་ཞིནམ་ལས་ང་བཅས་ཀྱི་གཟུགས་ཀྱི་ཕུང་པོ་དེ་གྲུབ་སྟེ་འོངམ་ཨིན། ད་གཟུགས་ཀྱི་ཕུང་པོ་གྲུབ་པའི་གི་རྒྱུ་དེ་ག་ཅི་ལས་བརྟེན་ཏེ་གྲུབ་ཅི་ཟེར་བ་ཅིན་ད་ང་བཅས་ར་གི་ད་ཨ་པ་ལས་བརྟེན་ཏེ་བརྒྱུད་དེ་འོང་མི་གི་ཁུ་བ། ཨའི་ལས་བརྟེན་ཏེ་བརྒྱུད་དེ་འོང་མི་གི་ཁྲག། ཨ་ནི་གཉིས་གཅིག་ཁར་འཛོམས་ཞིནམ་ལས་བརྟེན་ཞིནམ་ལས་དེ་ལས་ང་བཅས་ཀྱི་གཟུགས་དེ་གྲུབ་སྟེ་འོངམ་ཨིན། ད་དེ་གི་སྐོར་ལས་འདི་ང་བཅས་ཆོས་ཀྱི་ཁ་ཐུག་ལས་གནམ་མེད་ས་མེད་ཤེས་དགོཔ་མེད། ང་བཅས་ར་འཇིག་རྟེན་པ་ག་ར་གིས་མཁྱེན་ས་ཨིན། ང་བཅས་ཀྱི་གཟུགས་འདི་གྲུབ་པའི་སྐབས་འདི་ནང་ལུ་ཕ་ཡི་ཁུ་བ་དང་མ་ཡི་ཁྲག། ཕ་དང་མ་གཅིག་ཁར་བསྡོམས་ཞིནམ་ལས་དེ་གཉིས་ལུ་བརྟེན་ཞིནམ་ལས་ང་བཅས་ཀྱི་གཟུགས་འདི་གྲུབ་སྟེ་འོང་མི། ད་ལྟོ་གི་གཟུགས་འདི་གྲུབ་སྟེ་འོང་མི། ད་ང་བཅས་ཀྱི་ད་ལྟོ་གི་གཟུགས་འདི་ཨའི་དང་ཨ་པའི་གི་ཁུ་བ་དང་ཁྲག་ལུ་བརྟེན་ཞིནམ་ལས་གྲུབ་སྟེ་འོངམ་ཨིན་པས། ད་ཨའི་དང་ཨ་པ་འདི་ག་ལས་བརྟེན་ཏེ་གྲུབ་ཅི་ཟེར་བ་ཅིན་རང་གི་ཨའི་འབད་རུང་འདྲ་ཨ་པ་འབད་རུང་འདྲ་དེ་ཁོང་རའི་གི་ཨའི་དང་ཨ་པའི་གི་ད་ཕ་ཡི་ཁུ་བ་དང་མ་ཡི་ཁྲག་གཉིས་གཅིག་ཁར་འཛོམས་ཞིནམ་ལས་གྲུབ་སྟེ་འོངམ་ཨིན། དོ་རུང་ཨའི་དང་ཨ་པའི་གི་དོ་རུང་དེ་ག་ལས་གྲུབ་ཅི་ཟེར་བ་ཅིན་ད་ཨ་ནི་སྦེ་ཞིནམ་ལས་ཧེ་མ་ཧེ་མ་སྦེ་ཞིནམ་ལས་རིགས་འདྲ་ཧེ་མ་ཅིག་ཡོད་པ་ལུ་བརྟེན་ཞིནམ་ལས་ད་ཨ་ནི་ཤུལ་མ་འདི་གྲུབ་སྟེ་འོངམ་ཨིན། ཨའི་དང་ཨ་པ་འདི་བྱུང་ས་ག་ལས་མེད་པར་ཞིནམ་ལས་ད་ལྟོ་རང་གི་རྐྱངམ་གཅིག་གྲུབ་སྟེ་འོངམ་སྦེ་རྩ་དང་པོ་ལས་ར་མེན། དེ་སྦེ་ལྟ་བའི་སྐབས་འདི་ནང་ལུ་དེ་ལས་ཡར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 ་སྦེ་ཞིནམ་ལས་རྒྱུ་ཞིནམ་ལས་འགྱོ་ནི་ཨིན་མས། ད་དེ་ཚུ་མར་ལས་ཡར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 ་སྦེ་ཞིནམ་ལས་རིག་པ་གིས་ཡར་ཡར་ཕུལ་ཞིནམ་ལས་བརྟག་ཞིབ་དཔྱད་ལྟ་བའི་སྐབས་ནང་ལུ་ད་ཅི་ཞུ་དོ་བཟུམ་སྦེ་ད་ལྟོ་གི་ང་བཅས་ཀྱི་གཟུགས་འདི་ག་ཅི་ལས་བརྟེན་ཏེ་གྲུབ་ཅི་ཟེར་བ་ཅིན་ཨའི་དང་ཨ་པའི་གི་གཉིས་ལས་བརྟེན་ཞིནམ་ལས་ཕ་ཡི་ཁུ་བ་དང་མ་ཡི་ཁྲག་ལས་བརྟེན་ཞིནམ་ལས་གྲུབ་ཅི་ཟེར། ད་ད་ལྟོ་རང་གི་ཨ་པ་བཟུམ་ཅིག་ལུ་བཞག། ཨ་པ་འདི་ག་ལས་གྲུབ་ཅི་ཟེར་བ་ཅིན་ཁོ་རའི་གི་ཨ་པ་དང་ཨའི་གི་ད་ཁུ་བ་དང་ཁྲག་ལས་བརྟེན་ཞིནམ་ལས་གྲུབ་གྲུབཔ་ཨིན་མས་ཟེར། ད་ཁོ་གི་ཨ་རྒས་ཨིན་པས། ཨ་རྒས་འདི་ག་ལས་གྲུབ་སྟེ་འོང་ཅི་ཟེར་བ་ཅིན་དོ་རུང་ཁོ་རའི་གི་ཨའི་དང་ཨ་པ་ལས་བརྟེན་ཞིནམ་ལས་གྲུབ་སྟེ་འོང་མས་ཟེར། ཨ་ནི་མར་ལས་ཡར་ཡར་ཡར་རིམ་པ་བཞིན་དུ་ཕུལ་སེམས་ཀྱིས་ང་བཅས་ཀྱི་རིག་པ་གིས་བརྟག་ཞིབ་དཔྱད་པའི་སྐབས་འདི་ནང་ལུ་ནམ་ཅིག་གི་ཚེ་ཨ་ནེམ་ཅིག་ལས་འགོ་བཙུགས་བཙུགསཔ་མས་ཟེར་མི་ཅིག་ང་བཅས་ཀྱིས་བདག་མ་བཟུང་མ་ཡར་མཐར་ཐུག་ས་མེདཔ་ཅིག་ལུ་ཤེས་ནི་ཡོད། ཨ་ནི་འབད་བའི་སྐབས་འདི་ནང་ལུ་ཚེ་སྔ་མ་ཡོད་ཟེར་མི་འདི་ང་བཅས་ཀྱི་ནང་ན་གི་རྣམ་ཤེས་ཙམ་ཅིག་མེན་པར་ཞིནམ་ལས་ཕྱིའི་ང་བཅས་ར་གི་གཟུགས་ཀྱི་ཕུང་པོ་འདི་གི་ཐོག་ལས་བརྟག་ཞིབ་དཔྱད་དེ་བལྟ་ས་ཅི་རུང་གཟུགས་ཀྱི་ཕུང་པོ་གྲུབ་པའི་གི་རྒྱུ་འདི་ལུ་བརྟག་ཞིབ་དཔྱད་དེ་འབད་ས་ཅི་རུང་ཚེ་ཧེ་མ་ཟེར་མི་ཅིག་ཡོད་ཟེར་ང་བཅས་ཀྱིས་ཧ་གོ་དགོ་པས། རིགས་འདྲ་སྔ་མ་ཟེར་མི་ཅིག་ཡོད་ཟེར་མི་འདི་ང་བཅས་ཀྱིས་ཧ་གོ་དགོ་པས། ད་དེ་ཚུ་གི་ལོ་རྒྱུས་འདི་ཚུ་ཡང་ང་བཅས་ར་གི་སངས་རྒྱས་ཀྱི་གསུང་ད་ དེ་བཟུམ་སྦེ་རྒྱ་གར་ནང་གི་པཎྜི་ཏ་བོད་ཀྱི་མཁས་པ་ང་བཅས་ར་གི་འབྲུག་ནང་འཁོད་ལུ་བྱོན་མི་གི་མཁས་པ་དེ་ཚུ་གིས་ཁོང་གི་རིག་པའི་གི་བརྟག་དཔྱད་ཅིག་སྔོན་མ་རྒྱ་གར་ནང་ལུ་བྱོན་མི་གི་སློབ་དཔོན་འཕགས་པ་ལྷ་ཟེར་མི་དེ་གིས་ཁོ་གིས་མཛད་དེ་བཞག་པའི་གི་དབུ་མ་བཞི་བརྒྱ་པ་ཟེར་མི་གི་དཔེ་ཆ་ཅིག་ཡོད། དེ་ནང་ལུ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་གང་ཚེ་འབྲས་བུ་གཅིག་ཡིན་ཡང་། ཐོག་མའི་རྒྱུ་ནི་རྣམ་སྨིན་པ་ཟེར་ཨ་ནི་སྦེ་གསུངས་ཏེ་འདུག་པ། ང་བཅས་ར་གི་འབྲས་བུ་ག་ཅི་སྐྱེ་ས་ཅི་རུང་འབྲས་བུ་ཕུད་རྡོག་གཅིག་གི་རྒྱུ་དེ་ལུ་བརྟག་དཔྱད་འབད་བའི་སྐབས་དེ་ནང་ལུ་ཡང་དང་པོ་དང་པོ་གི་འབྱུང་ས་གི་ཁུངས་དེ་ཨ་ནེམ་ཅིག་ཁ་ལས་ཨིན་མས་ཟེར་ང་བཅས་ཀྱིས་སླབ་མ་ཚུགསཔ་ཅིག་ལུ་ལྷོད་ནི་ཡོད་ཟེར་ཨ་ནི་སྦེ་གསུངས་ཏེ་འདུག་ལགས། ད་ད་ལྟོ་ཞུ་དོ་བཟུམ་སྦེ་ཕྱི་ང་བཅས་ར་གི་གཟུགས་ཅན་རགས་པའི་གི་ཕུང་པོ་ཅིག་གྲུབ་པའི་སྐབས་དེ་ནང་ལུ་ཤ་ཁྲག་གི་ཕུང་པོ་བཟུམ་ཅིག་གྲུབ་པའི་སྐབས་དེ་ནང་ལུ་ཡང་ཁོ་ར་རྒྱུ་མེད་རྐྱེན་མེད་གློ་བུར་དུ་གྲུབ་གྲུབ་ཅིག་མེན་པར་ཞིནམ་ལས་ཁོ་ར་དང་རིགས་འདྲ་བ། རིགས་འདྲ་བ་ཟེར་བ་ཅིན་ད་ལྟོ་གི་གཟུགས་གྲུབ་མི་གི་དེ་ག་ར་ཅོག་ར་འཐདཔ་ཅིག་དེ་གི་ཧེ་མ་ཅིག་གྲུབ་གྲུབ་དེ་ལས་བརྟེན་ཞིནམ་ལས་བརྒྱུད་དེ་འོངམ་ཅིག་ཨིན་ཟེར། ཨ་ནི་ང་བཅས་ཀྱི་ད་ལྟོ་གི་ཤ་ཁྲག་གི་ཕུང་པོ་དེ་ཕྱིའི་གཟུགས་ཅན་གྱི་ཕུང་པོ་དེ་གྲུབ་པའི་སྐབས་དེ་ནང་ལུ་ཡང་ཁོ་ར་དང་འདྲ་བའི་རིགས་ཅིག་ཧེ་མ་ལས་དགོཔ་བཟུམ་སྦེ་ཞིནམ་ལས་དཔེ་ཨ་ནི་བཟུམ་སྦེ་ང་བཅས་ཀྱི་ནང་ན་ལུ་ཡིད་ཀྱི་ཡེ་ཤེས་ཟེར་སླབ་སྟེ་འབད་ས་ཅི་རུང་བཏུབ། ང་བཅས་ར་གི་སེམས་རྣམ་ཤེས་དེ་ཨིན་པས། ཨ་ནི་གྲུབ་པའི་སྐབས་དེ་ནང་ལུ་ཡང་ཁོ་ར་དང་རིགས་འདྲ་བའི་རྒྱུན་ཅིག་ཧེ་མ་ལས་བྱུང་དགོ་ཟེར། ད་སེམས་རྣམ་ཤེས་ཟེར་མི་ཅིག་ཧེ་མ་ལས་ཡོད་དགོ་ཟེར། ཧེ་མ་ལས་ཅིག་མེད་པར་ད་ལྟོ་ནཱ་ལུ་དེ་བཞིན་གློ་བུར་དུ་གྲུབ་སྟེ་འོངམ་ཅིག་རྩ་དང་པོ་ལས་ར་མེན་ཟེར། ད་སེམས་རྣམ་ཤེས་གྲུབ་པའི་སྐབས་དེ་ནང་ལུ་ཡང་ད་སེམས་རྣམ་ཤེས་ཟེར་མི་དེ་ཁོ་ར་དང་རིགས་འདྲ་བ་ཅིག་གིས་ཞིནམ་ལས་དེ་ལུ་བརྟེན་ཞིནམ་ལས་གྲུབ་མེན་པར་ཞིནམ་ལས་ཕྱི་ཁ་གི་ང་བཅས་ར་གི་གཟུགས་ཅན་ཤ་ཁྲག་གི་ཕུང་པོ་བཟུམ་ཅིག་ད་ལྟོ་ནཱ་ལུ་སེམས་རྣམ་ཤེས་ཟེར་མི་དེ་སྐྱེ་ནི་གི་རྒྱུ་དང་དེ་གི་རྐྱེན་བཟུམ་ཅིག་སྦེ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་དངོས་པོ་གཉིས་མ་པ་ལས་མ་འདྲཝ་གཉིས་ཅ་ལ་མ་པ་ལས་མ་འདྲཝ་གཉིས་ཏེ་གཅིག་གཅིག་གི་ངོ་བོ་ལུ་འགྱུར་ནི་གི་སྐྱོན་ཡང་ཡོད་ཟེར། ཨ་ནི་འབད་བའི་སྐབས་དེ་ནང་ལུ་སོ་སོ་སྦེ་ཞིནམ་ལས་སེམས་སྐྱེ་བའི་སྐབས་དེ་ནང་ལུ་སེམས་དེ་ཁོ་ར་ཅོག་ར་འཐདཔ་གི་རྒྱུན་ཅིག་ད་ད་ཅི་ཡང་ལྟག་ལས་ཞུ་དོ་བཟུམ་སྦེ་ཨིན། ད་ཆོས་སོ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 ་སྦེ་ཞིནམ་ལས་འཛོལ་ཏེ་འགྱོ་ནི་གི་ཉེན་ཁ་འདུག་པ། དཔེར་ན་དཀར་ས་ཁར་བཏབ་པ་ཅིན་དཀར་ར་སྐྱེ་ནི་མ་གཏོགས་གཅིག་པུ་ལུ་དེ་གུ་ལས་རིགས་མི་སྐྱེ་ཟེར། དེ་བཟུམ་སྦེ་ད་ལྟོ་ནཱ་ལུ་སེམས་དེ་སེམས་ཁོ་རའི་གི་ཧེ་མ་གི་རྒྱུན་ཅིག་ཡོད་པ་ལས་བརྟེན་ཞིནམ་ལས་ད་ལྟོ་ནཱ་གི་སེམས་དེ་གྲུབ་སྟེ་འོངམ་ཨིན་ཟེར། སེམས་ཁོ་རའི་གི་ཧེ་མ་གི་རྒྱུན་དེ་མེད་པར་ཞིནམ་ལས་གཟུགས་བཟུམ་ཅིག་ལས་བརྟེན་ཞིནམ་ལས་སེམས་དེ་གྲུབ་གྲུབ་འོངམ་ཅིག་རྩ་དང་པོ་ལས་ར་མེན་ཟེར། ག་དེམ་ཅིག་སྦེ་ཕྱིའི་གཟུགས་ཅན་གྱི་དེ་ལུ་བརྟེན་ཞིནམ་ལས་ནང་གི་སེམས་དེ་སྐྱེ་ཡི་ཟེར་སླབ་བཟུམ་ཅིག་འབད་བ་ཅིན་དེ་ཚུ་ནང་ལུ་སྐྱོན་སྦོམ་སྦེ་ཡོད་ཟེར། ང་བཅས་ར་གི་དེ་ཡང་རྒྱ་གར་ནང་གི་སློབ་དཔོན་ཆོས་ཀྱི་གྲགས་པ་ཟེར་མི་ཅིག་ཡོད། སློབ་དཔོན་ཆོས་ཀྱི་གྲགས་པ་གིས་གཏན་ལ་ཕབ་སྟེ་འོང་མིའི་སྐབས་དེ་ནང་ལུ་ཚད་མ་ནང་ལུ་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་རྣམ་ཤེས་མེད་པར་རྣམ་ཤེས་སྐྱེ་ཟེར། རྣམ་ཤེས་མིན་པ་རྣམ་ཤེས་སྐྱེ། ཉེར་ལེན་མིན་པའི་ཕྱིར་ཡང་འདུ་གྲུབ་ཟེར་ཨ་ནི་སྦེ་གསུངས་ཏེ་འདུག་པ། རྣམ་ཤེས་མ་ཡིན་པ་དེ་རྣམ་ཤེས་ཀྱི་ད་རྒྱུ་དང་རྐྱེན་འབད་ཞིནམ་ལས་གྲུབ་ནི་མེན་ཟེར། ཨ་ནི་བཟུམ་སྦེ་ད་ཁོང་གིས་བརྟག་དཔྱད་ཅིག་འབད་ཞིནམ་ལས་ད་ཚད་མ་དང་དབུ་མ་གི་གཞུང་དེ་ཚུ་ནང་ལུ་ད་དེ་ཚུ་གི་ལོ་རྒྱུས་ལེ་ཤ་གསུངས་གསུངསམ་ཡོད། ད་ག་དེམ་ཅིག་སྦེ་ང་བཅས་ཀྱི་མི་འདི་ཚུ་གིས་ཧ་མ་གོ་བར་ཞིནམ་ལས་ང་བཅས་ཀྱི་སེམས་རྣམ་ཤེས་ཟེར་མི་འདི་ཁོ་རའི་གི་རིགས་འདྲ་སྔ་མ་ཅིག་ལུ་བརྟེན་ཏེ་སྐྱེས་ཏེ་འོངམ་ཅིག་རྩ་དང་པོ་ལས་ར་མེན། ད་ལྟོ་གི་ང་བཅས་ཀྱི་ཕྱི་ཁ་གི་ད་གཟུགས་རགས་པ་དེ་ལུ་བརྟེན་ཞིནམ་ལས་དཔེར་ན་འབྱུང་བ་ས་ཆུ་མེ་རླུང་ནམ་མཁའ་ད་ཨ་ནི་འབྱུང་བ་བཞི་འབད་རུང་འདྲ་འབྱུང་བ་ལྔ་འབད་རུང་འདྲ་དེ་ཚུ་ནང་ལུ་བརྟེན་ཞིནམ་ལས་སེམས་ཟེར་མི་འདི་སྐྱེས་ཏེ་འོངམ་ཨིན་ཟེར་སླབ་བཟུམ་ཅིག་འབད་བ་ཅིན་དེ་ནང་ལུ་ཡང་སྐྱོན་སྦོམ་སྦེ་ར་ཡོད་ཟེར། སྐྱོན་ག་དེ་སྦེ་ཡོད་ཟེར་བ་ཅིན་ང་བཅས་ར་གི་ནང་ན་གི་སེམས་ཀྱི་རྩ་བ་དེ་བཟུམ་སྦེ་ཤེས་རབ་ང་བཅས་ཀྱི་རིག་པ། དེ་བཟུམ་སྦེ་ཉོན་མོངས་པའི་ཆ་ལས་འབད་བ་ཅིན་ང་བཅས་ཀྱི་འདོད་ཆགས་ཞེ་སྡང་ལ་སོགས་པ། དེ་ཚུ་གིས་ང་བཅས་ཀྱི་སེམས་ཀྱི་བློ་ཡི་ཁྱད་པར་དེ་ཚུ་ཡང་ཕྱི་ཁ་གི་འབྱུང་བ་བཞི་པོ་དེ་གིས་ད་ང་བཅས་ཀྱི་གཟུགས་ཀྱི་ཕུང་པོ་ད་འབྱུང་བ་བཞི་ཟེར་བའི་སྐབས་ཀྱི་ད་ལྟོ་ཕྱི་ཁ་གི་འབྱུང་བ་མེན། ནང་ན་ང་བཅས་ཀྱི་གཟུགས་ཅན་གྱིས་བསྡུས་པའི་གི་ང་བཅས་ཀྱི་གཟུགས་ཀྱིས་བསྡུས་པའི་གི་འབྱུང་བ་དེ་ཚུ། ད་འབྱུང་བ་དེ་ཚུ་ཡར་འཕེལ་བའི་སྐབས་དེ་ནང་ལུ་ཡང་ང་བཅས་ཀྱི་བརྩེ་བ་དང་ཤེས་རབ་འདོད་ཆགས་ཞེ་སྡང་དེ་ཚུ་ཡར་ཚ་ཆོ་ཚ་ཆེ་ཡར་གོང་འཕེལ་འགྱོ་ནི། འབྱུང་བ་དེ་ཚུ་མར་འགྲིབ་སྟེ་འགྱོ་བའི་སྐབས་དེ་ནང་ལས་སེམས་ཀྱི་བརྩེ་བ་དང་རིག་པ་དང་འདོད་ཆགས་དེ་ཚུ་མར་ཉམས་ཏེ་འགྱོ་ནི་སྦེ་ཏེ་དེ་གིས་འཕེལ་འགྲིབ་ཟེར། ང་བཅས་ཀྱི་དཔེ་ཆ་ནང་ལུ་འབད་བ་ཅིན་འཕེལ་འགྲིབ་ཟེར་ཨིན་པས། ཨ་ནི་བཟུམ་སྦེ་འགྱོ་དགོ་པའི་གི་སྐྱོན་ཡང་ཕོག་ནི་ཨིན་པས་ཟེར། ག་ཅི་སྦེ་ཟེར་བ་ཅིན་སེམས་འདི་ཕྱི་ཁ་འབྱུང་བ་དེ་ལུ་བརྟེན་ཞིནམ་ལས་སྐྱེ་དགོཔ་ཨིན་ཟེར། འབྱུང་བ་དེ་ཚུ་ཡར་འཕེལ་བའི་སྐབས་དེ་ནང་ལུ་འདོད་ཆགས་ཞེ་སྡང་ལ་སོགས་པ་དང་ང་བཅས་ཀྱི་རིག་པ་བརྩེ་བ་དེ་ཚུ་ཡར་འཕེལ་ཏེ་འགྱོ་དགོ་པས་ཟེར། འབྱུང་བ་དེ་ཚུ་མར་ཉམས་ཏེ་འགྱོ་བའི་སྐབས་དེ་ནང་ལུ་འབྱུང་བ་ས་ཆུ་མེ་རླུང་བཞི་པོ་དེ་མར་ཉམས་འགྱོ་བའི་སྐབས་དེ་ནང་ལུ་སེམས་ཀྱི་བརྩེ་བ་དང་ཤེས་རབ་དང་འདོད་ཆགས་ལ་སོགས་པ་དེ་ཚུ་ཡང་མར་ཉམས་ཏེ་འགྱོ་དགོ་པའི་གི་ཨ་ནི་སྦེ་ཐལ་བའི་གི་སྐྱོན་ཡོད་ཟེར། དེ་འབདཝ་ད་ལུ་དེ་ཚུ་དེ་སྦེ་རྩ་དང་པོ་ལས་ར་མེན། ད་ལྟོ་ང་བཅས་ར་གི་སེམས་ཀྱི་བརྩེ་བ་དང་བློ་ཡི་རིག་པ་དང་དེ་ལས་འདོད་ཆགས་ལ་སོགས་པ་ཉོན་མོངས་པ་དེ་ཚུ་གིས་ག་ཅི་ལུ་བརྟེན་ཏེ་སྐྱེཝ་སྨོ་ཟེར་བ་ཅིན་དེ་ཚུ་གི་འཕེལ་འགྲིབ་དེ་ག་ཅི་ལུ་བརྟེན་ཏེ་བྱུངམ་སྨོ་ཟེར་བ་ཅིན་དེ་ཚུ་ག་ར་ཚེ་ཧེ་མ་གི་བློ་ཡི་གོམས་འདྲིས་དེ་ལུ་བརྟེན་ཞིནམ་ལས་སྐྱེཝ་ཨིན་ཟེར། དཔེར་ན་ང་བཅས་ར་མི་གཅིག་གིས་ཚེ་ཧེ་མ་ལས་ར་རིག་པ་དེ་ཚུ་སྦྱངས་ཏེ་དཔེ་ཆ་དེ་ཚུ་བལྟ་རིག་པ་དེ་ཚུ་བསགས་ཏེ་འོངམ་བཟུམ་ཅིག་འབད་བ་ཅིན་ད་ལྟོ་གི་ལུས་རྟེན་འདི་གི་ཐོག་ལས་ཁོ་ར་གནམ་མེད་ས་མེད་ཤེས་རབ་ཆེ་དྲགས་ཅིག། ཏེ་ཚེ་ཧེ་མ་ལས་ར་ཕམ་སྤུན་ཆ་སེམས་ཅན་གྱི་དོན་ལུ་བརྩེ་བ་སྒོམ་སྟེ་འོངམ་བཟུམ་ཅིག་འབད་བ་ཅིན་ད་ལྟོ་གི་ཚེ་འདི་གི་ལུས་རྟེན་འདི་བླངས་མི་སྒང་ལས་ར་ཁོ་གི་སེམས་འདི་གི་ཐོག་ལུ་སྤྱི་དང་མ་འདྲ་བའི་གི་བརྩེ་བ་ཅིག། ཚེ་ཧེ་མ་ལས་ར་འདོད་ཆགས་སྐྱེས་ཏེ་འོངམ་ཅིན་མི་འདི་སྐྱེ་བའི་སྒང་ལས་ར་འགོ་བཙུགས་ཏེ་འདོད་ཆགས་ཤས་ཆེ་དྲགས་ཅིག། ཞེ་སྡང་ལུ་སྐྱེས་ཏེ་འོངམ་བཟུམ་ཅིག་འབད་བ་ཅིན་ཞེ་སྡང་ཤས་ཆེ་དྲགས་ཅིག། ཨ་ནི་འབདཝ་མས། དེ་ཚུ་ག་ར་སེམས་རིགས་འདྲ་སྔ་མ་ཟེར་མི་འདི་ཡོད་ནི་དེ་གིས་དེ་ལུ་གོམས་པའི་གི་རྒྱུན་དེ་ལུ་བརྟེན་ཞིནམ་ལས་འབད་ཞིནམ་ད་ལྟོ་ང་བཅས་ཀྱི་ནང་འཕེལ་འགྲིབ་དེ་དེ་སྦེ་བརྟེན་ཏེ་བྱུངམ་ཨིན་ཟེར། དེ་ཚུ་ཕྱི་ཁ་གི་ཆོས་འབྱུང་བ་བཞི་པོ་ལུ་བརྟེན་ཞིནམ་ལས་སྐྱེཝ་རྩ་དང་པོ་ལས་ར་མེན། སེམས་ཟེར་མི་འདི་རིགས་འདྲ་སྔ་མ་ཅིག་ཡོད་པ་ལུ་བརྟེན་ཞིནམ་ལས་དེ་གི་འཕེལ་འགྲིབ་དེ་དེ་ལུ་བརྟེན་ཏེ་བྱུངམ་ཨིན་ཟེར། ད་ ཚེ་སྔ་མ་དང་ཕྱི་མ་ཟེར་མི་ཅིག་ཡོད་ཟེར་བ་ཙམ་ཅིག་གིས་མི་བཏུབ་པས། ད་ང་བཅས་ཀྱིས་མིག་གིས་མཐོང་ནི་མིན་འདུག་ཟེརཝ་ད་ལུ་ད་མིག་གིས་མཐོང་ནི་མེདཔ་ཙམ་ཅིག་གིས་མེད་པའི་གི་གྲངས་སུ་མི་བརྩི། མ་མཐོང་ཕྱིར་ན་མེད་པ་མིན། ལོང་བས་མཐོང་བ་མེད་ཕྱིར་རོ་ཟེར་ཏེ་ཚད་མ་ནང་ལུ་གསུངས་དོ་བཟུམ་སྦེ་ཨིན། ད་རྒྱུ་མཚན་ང་བཅས་ཀྱིས་རིགས་པའི་གི་སྒོ་ནས་སངས་རྒྱས་ཀྱི་བཀའ་དང་བསྟན་བཅོས་འདི་ཚུ་ལུ་གཞི་བཞག། ང་བཅས་རའི་གི་སེམས་ཀྱི་རིག་པ་གིས་ད་སློབ་དཔོན་ཆོས་ཀྱི་གྲགས་པའི་གི་ཚད་མ་གི་གཞུང་འདི་ཚུ་གི་རྗེས་སུ་འབྲང་ཞིནམ་ལས་ཏེ་རིགས་པ་གིས་བརྟག་ཞིབ་ཅིག་འབད་ཞིནམ་ལས་ཚེ་སྔ་མ་དང་ཕྱི་མ་ཡོད་པར་སྒྲུབ་ཨིན། ད་དེ་གི་ནང་ལས་ད་དང་པོ་ཚེ་ཧེ་མ་ཟེར་མི་འདི་ཡོད་ཡོད་ཟེར་སྒྲུབ་ཅི། ད་ཚེ་ཧེ་མ་ཡོད་པར་སྒྲུབ་པའི་སྐབས་སུ་ད་ལྟོ་གི་ང་བཅས་ཀྱི་སེམས་རྣམ་ཤེས་ཟེར་སླབ་པའི་གི་རྣམ་ཤེས་དེ་ག་ཅི་ལས་བྱུང་ཡི་ག་ཟེརཝ་ད་ལུ་ཁོ་རྒྱུ་མེད་པ་ཅིག་ལ་བརྟེན་ཏེ་ཁོ་སྐྱེ་བ་མེན་ཟེར། མི་མཐུན་པའི་གི་རྒྱུ་ལ་བརྟེན་ཏེ་སྐྱེ་བ་མེན་ཟེར། རྒྱུ་མེད་པ་ཟེར་བའི་སྐབས་དེ་ནང་ལུ་རྣམ་ཤེས་ཟེར་མི་འདི་རྒྱུ་ག་ནི་མེདཔ་ཅིག་ལུ་ཁོ་ར་གློ་བུར་དུ་ཞིག་འབད་ན་ང་བཅས་ཀྱི་རྣམ་ཤེས་ཟེར་མི་འདི་སྐྱེས་ཏེ་འོངམ་མེན་ཟེར། མི་མཐུན་པའི་རྒྱུ་ཟེར་བའི་སྐབས་དེ་ནང་ལུ་རྣམ་ཤེས་སེམས་རྣམ་ཤེས་དེ་ཁོ་ར་དང་མ་འདྲ་བའི་གི་ཕྱིའི་གཟུགས་ཅན་གྱི་ཆོས་ཅིག་ལུ་བརྟེན་ཞིནམ་ལས་ཏེ་སེམས་རྣམ་ཤེས་དེ་སྐྱེས་ཏེ་འོངམ་མེན་ཟེར་ཁ་ཙ་ཁ་ཉིནམ་ཡང་ད་ལེ་ཤ་ཅིག། ད་ད་རེས་དེ་གི་འཕྲོ་མཐུད་ནང་ལུ་ད་སེམས་རྣམ་ཤེས་ཟེར་མི་དེ་རྒྱུ་མེད་པ་ལས་བརྟེན་ཏེ་སྐྱེ་བ་མེན། མི་མཐུན་པའི་གི་རྒྱུ་ད་ཕྱི་ཁ་གི་གཟུགས་དེ་ཚུ་ལས་བརྟེན་ཏེ་སྐྱེ་བ་མེནམ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་རའི་གི་དམིགས་ཡུལ་ལུས་རྟེན་དེ་གྲུབ་པའི་སྐབས་དེ་ནང་ལུ་ད་ཨའི་དང་ཨ་པ་ལུ་བརྟེན་ཞིནམ་ལས་སྐྱེཝ་འོང་པས་ཟེར། སྐྱེཝ་ཨིན་པས་ཟེར། དེ་འབདཝ་ད་ལུ་ང་བཅས་ཀྱི་རྣམ་ཤེས་དེ་ཨའི་དང་ཨ་པའི་གི་སེམས་ཀྱི་ཆ་ཤས་ཅིག་ལས་བརྟེན་ཏེ་གྲུབ་སྟེ་འོངམ་ཨིན་ན་ཟེར་བ་ཅིན་ད་དེ་སྦེ་མེན་ཟེར། ང་བཅས་ཀྱི་སེམས་འདི་ཨའི་དང་ཨ་པ་ལུ་བརྟེན་ཏེ་ཐོབ་མེན། ང་བཅས་ཀྱི་ད་ལྟོ་གི་གཟུགས་ཀྱི་ཤ་དང་ཁྲག་དང་རུས་པ་འདི་ཚུ་ཨའི་དང་ཨ་པ་ལུ་བརྟེན་ཞིནམ་ལས་ཐོབ་སྟེ་མ་གཏོགས་ཅིག་པོ་ལུ་སེམས་ཟེར་མི་འདི་ཨའི་དང་ཨ་པ་ལུ་བརྟེན་ཞིནམ་ལས་ཐོབ་མེན། ཁོ་ཁོ་རའི་གི་རིགས་འདྲ་སྔ་མ་ཁོ་རའི་གི་ད་ལྟོ་གི་རྒྱུན་འདི་ཅོག་ར་འཐདཔ་ཅིག་ཧེ་མ་ཡོད་ནི་འདི་གིས་དེ་ལུ་བརྟེན་ཞིནམ་ལས་སྐྱེས་ཏེ་འོངམ་ཨིན་ཟེར། ད་ག་དེམ་ཅིག་སྦེ་ང་བཅས་ཀྱི་སེམས་དེ་ཨའི་དང་ཨ་པའི་གི་སེམས་ཀྱི་ཆ་ཤས་ཅིག་ལས་བརྟེན་ཏེ་གྲུབ་སྟེ་འོངམ་ཨིན་ན་ཟེར་བ་ཅིན་ད་དེ་ལུ་སྐྱོན་ཡོད་ཟེར། དེ་ལུ་སྐྱོན་ཡོད། སྐྱོན་ག་དེ་སྦེ་ཡོད་ཟེར་བ་ཅིན་ཨའི་དང་ཨ་པའི་གི་སེམས་ལས་བརྟེན་ཏེ་གྲུབ་སྟེ་འོངམ་ཨིན་ཟེར་བ་ཅིན་དཔེར་ན་ཨ་པ་བཟུམ་ཅིག་ལུ་ཆ་བཞག་པ་ཅིན་ཨ་པ་འདི་བཟོ་རིག་པ་ལུ་མཁས་པ། བཟོ་བའི་གི་ལཱ་ག་ཅི་འབད་ནི་ཅིག་ལུ་མཁས་པ། ཡང་ན་ཨ་པ་འདི་གསོ་བ་རིག་པ་ལུ་མཁས་པ། ང་བཅས་རའི་གི་ཚན་རིག་གི་ད་སྨན་བཅོས་འབད་ནི་འདི་ཚུ་ལུ་མཁས་དྲགས་ཅིག་ཨིན་པ་ཅིན་ཏེ་བུ་དེ་དེ་སྦེ་མཁས་དྲགས་འོང་དགོ་ནི་མས། ཡང་ན་བཟོ་མཁས་དྲགས་ཅིག་ཡང་ན་གསོ་བ་རིག་པ་ལུ་མཁས་དྲགས་ཅིག་འོང་དགོ་པས། ག་ཅི་སྦེ་ཟེར་བ་ཅིན་བུ་དེ་གི་སེམས་དེ་ཨ་པའི་གི་སེམས་དེ་ལུ་བརྟེན་ཞིནམ་ལས་གྲུབ་སྟེ་འོངམ་ཨིན་པས། ད་དེ་སྦེ་ཨིན་ན་ཟེར་བ་ཅིན་དེ་ང་བཅས་ཀྱི་འཇིག་རྟེན་ཁམས་ནང་ལུ་དེ་སྦེ་རྩ་དང་པོ་ལས་ར་མེན། ཨ་པ་འདི་ཡོན་ཏན་ག་དེམ་ཅིག་ཡོད་རུང་ཨ་ལུ་འདི་ག་ནི་ཡང་མ་ཤེསཔ་ཐོན་ནི་ཡོད། ཨ་ལུ་འདི་ཨ་པ་འདི་ག་ནི་ཡང་མ་ཤེས་ཨ་པ་འདི་གནམ་མེད་ས་མེད་ག་ནི་ཡང་མ་ཤེས་མི་ཅིག་འབད་ས་ཅི་རུང་ཏེ་ཨ་ལུ་འདི་ཚུ་གནམ་མེད་ས་མེད་གསལ་དྲགས་མཁས་དྲགས་འབད་ཞིནམ་ལས་དེ་སྦེ་འགྱོ་ནི་ཡོད། ཨ་ནི་འབདཝ་ད་དེ་སྦེ་བརྟེན་ཏེ་གྲུབ་མེན་ཟེར། ད་དེ་ལུ་བཞག་པ་ཅིན་དོ་རུང་སྐྱོན་ལེ་ཤ་ཡོད་ཟེར་མས་ད། ཨའི་དང་ཨ་པའི་གི་སེམས་ཀྱི་ཆ་ཤས་ལས་བརྟེན་ཏེ་གྲུབ་པས་ཟེར་བ་ཅིན་ཨའི་དང་ཨ་པ་ཅིག་ལུ་ཨ་ལུ་ལྔ་ཡོད་པ་ཅིན་ཨ་ལུ་ལྔ་ཆ་ར་ད་ལན་ནང་ན་གི་བསམ་པ་ཕྱི་ཁ་གི་བྱ་བ་སྤྱོད་ལམ་དེ་ཚུ་ག་ར་ཅོག་ར་འཐདཔ་སྦེ་འོང་དགོ་ནི་མས། ག་ཅི་སྦེ་ཟེར་བ་ཅིན་སེམས་འདི་ཨའི་དང་ཨ་པ་ལུ་བརྟེན་ཞིནམ་ལས་གྲུབ་གྲུབཔ་འབད་ནི་དེ་གིས། ད་ལྟོ་ང་བཅས་ཀྱི་ནང་ལུ་མི་འདི་ཚུ་གིས་ཨའི་དང་ཨ་པ་གི་ཨ་ལུ་མ་འདྲཝ་མ་འདྲཝ་སྦེ་ཡོད་མི་འདི་ཚུ་ནང་ན་གི་བསམ་པ་དེ་ལས་ཕྱི་ཁ་གི་སྤྱོད་ལམ་ག་ཅི་གི་ཐད་ལས་འབད་རུང་མ་འདྲཝ་ཡོད་མི་འདི་སེམས་རྣམ་ཤེས་འདི་རང་རང་སོ་སོ་གི་རྒྱུན་སོ་སོ་འབད་ནི་དེ་གིས། ཁོ་ཨའི་དང་ཨ་པ་ལུ་བརྟེན་ཞིནམ་ལས་གྲུབ་གྲུབཔ་ཅིག་མེན་པར་སེམས་ཟེར་མི་འདི་ཁོ་རའི་གི་རིགས་འདྲ་སྔ་མ་ལུ་བརྟེན་ཞིནམ་ལས་གྲུབ་གྲུབཔ་འབད་ནི་ཅིག་གིས། ཁོ་རའི་གི་ཚེ་ཧེ་མ་གི་གོམས་གཤིས་ལུ་བརྟེན་ཞིནམ་ལས་འབད་ཞིནམ་ལས་ད་ལྟོ་ནང་ལུ་བསམ་པ་དང་སྤྱོད་ལམ་འདི་ཚུ་མ་འདྲཝ་དེ་ལས་ནང་ན་གི་རིག་པ་འདི་ཚུ་མ་འདྲཝ་མ་འདྲཝ་སྦེ་གྲུབ་སྟེ་འོངམ་ཨིན། ད་མདོར་བསྡུ་བ་ཅིན་རྣམ་ཤེས་ཟེར་མི་འདི་ཨའི་དང་ཨ་པའི་གི་སེམས་ཀྱི་ཆ་ཤས་ཅིག་ལུ་བརྟེན་ཞིནམ་ལས་གྲུབ་སྟེ་འོངམ་ཨིན་ན་ཟེར་བ་ཅིན་དེ་སྦེ་ཡང་མེན་ཟེར། ད་ལྟོ་ཨའི་དང་ཨ་པ་ལུ་བརྟེན་ཞིནམ་ལས་གྲུབ་མི་འདི་ང་བཅས་ཀྱི་གཟུགས་ཀྱི་ཤ་དང་ཁྲག་དང་རུས་པ་ལ་སོགས་པ་དེ་ཚུ་ཨིན། སེམས་རྣམ་ཤེས་ཟེར་མི་འདི་ཁོ་རའི་གི་རིགས་འདྲ་ཧེ་མ་ཅིག་ལུ་བརྟེན་ཞིནམ་ལས་འོང་དགོ་ཟེར། ག་དེམ་ཅིག་སྦེ་ཨའི་དང་ཨ་པའི་གི་སེམས་ལས་གྲུབ་པས་ཟེར་བ་ཅིན་དེ་ལུ་སྐྱོན་ཡོད་ཟེར། སྐྱོན་ག་ཅི་ཡོད་ཟེར་བ་ཅིན་ཨའི་དང་ཨ་པ་མཁས་པ་ཨིན་པ་ཅིན་ཨ་ལུ་འདི་ཚུ་མཁས་པ་སྦེ་སྐྱེ་དགོ་པའི་གི་ཐད་སྐྱོན་ཡོད་ཟེར། ཨའི་དང་ཨ་པ་འདི་ག་ནི་ཡང་མ་ཤེསཔ་ཅིག་ཨིན་པ་ཅིན་ཨ་ལུ་འདི་ག་ནི་ཡང་མ་ཤེས་པར་ལུས་དགོ་པའི་སྐྱོན་ཡོད་ཟེར། དེ་འབདཝ་ད་ལུ་འཇིག་རྟེན་གྱི་ཁམས་འདི་ནང་ལུ་དེ་སྦེ་མེན་ཟེར། ཨ་པ་འདི་བླུན་པོ་ཨིན་ཏེ་འབད་ས་ཅི་རུང་བུ་འདི་ཚུ་མཁས་པ་ཡོད་ཟེར། ཨ་པ་མཁས་པ་ཨིན་ཏེ་འབད་ས་ཅི་རུང་བུ་འདི་ཚུ་བླུན་པོ་སྦེ་ཡོད་ཟེར། ནང་ན་གི་བསམ་པ་དང་ཕྱིའི་སྤྱོད་ལམ་འདི་ཚུ་མ་འདྲཝ་སྦེ་ཡོད། རྒྱུ་མཚན་དེ་ལུ་གཞི་བཞག་པའི་སྐབས་སུ་ཡང་སེམས་འདི་ཨའི་དང་ཨ་པ་ལུ་བརྟེན་ཏེ་གྲུབ་མེན་ཟེར། ད་དེ་ཨ་ནི་ཁས་ལེན་ཨིན་པས། ད་ཧེ་མ་མར་རྒྱ་གར་ནང་ལུ་བྱོན་པའི་གི་སློབ་དཔོན་ཆོས་མཆོག་ཟེར་མི་འདི་གིས་ད་བསྟན་བཅོས་ཅིག་འཇིག་རྟེན་ཕ་རོལ་གྲུབ་པ་ཟེར་མི་ཅིག་གི་བསྟན་བཅོས་ཅིག་མཛད་དེ་ཡོད་ཟེར་མས། ད་ཨ་ནི་བསྟན་བཅོས་འདི་གི་ནང་ན་ལུ་ཡང་ད་ཨ་ནི་ཚུ་གི་སྐོར་ལས་ལེ་ཤ་རྒྱས་རྒྱས་སྦེ་གསུངས་ཏེ་ཡོད་དོ་ཨིན་པས། ད་ད་རུང་ང་བཅས་ནང་ལུ་ད་ལྟོ་མདོར་བསྡུས་ཅིག་ཞུ་སྟེ་བཞག། ད་ག་ལས་གོ་ས་ཅི་རུང་ང་བཅས་ཀྱི་སེམས་ཟེར་མི་འདི་སྐྱེ་བའི་སྐབས་འདི་ནང་ལུ་ད་སེམས་ཙམ་ཅིག་མེན། ཆོས་ག་ཅི་འབད་ས་ཅི་རུང་སྐྱེ་བའི་སྐབས་ལུ་ཁ་ཙ་ཁ་ཉིནམ་ཡང་ད་ལས་ཞུ་དོ་བཟུམ་སྦེ་ཉེ་བར་ལེན་པའི་གི་རྒྱུ་དང་ལྷན་ཅིག་བྱེད་པའི་གི་རྐྱེན་ཟེར་མི་ཅིག་ཡོད། ད་ཨ་ནི་འབདཝ་ད་ལུ་སེམས་ཟེར་མི་འདི་ཁོ་ཉེ་བར་ལེན་པའི་གི་རྒྱུ་ཟེར། སེམས་ཁོ་རའི་གི་རིགས་འདྲ་སྔ་མ་ཟེར་མི་ཅིག་གོ་དགོ་པས། ད་དེ་འབདཝ་ད་ལུ་ཕྱི་ཁ་གི་གཟུགས་འདི་ཚུ་ལུ་བརྟེན་ཏེ་སྐྱེ་ཨིན་ན་ཟེར་བ་ཅིན་དེ་ལུ་བརྟེན་ཏེ་སྐྱེ་བ་མེན་ཟེར། ཕ་མའི་གི་སེམས་ལུ་བརྟེན་ཞིནམ་ལས་སྐྱེ་བ་ཨིན་ན་ཟེར་བ་ཅིན་དེ་སྦེ་སྐྱེ་བ་མེན་ཟེར། ང་བཅས་ཀྱི་དབུ་མ་གི་གཞུང་འདི་ཚུ་བཤད་པའི་སྐབས་འདི་ནང་ལུ་མཐའ་གཞན་འགོག་པའི་གི་རིགས་པ་ཟེར། གཟུགས་ལས་སྐྱེ་བ་མེན་ཟེར་དེ་ཕར་བཀག་སྟེ་བཞག། ཕ་མའི་གི་སེམས་ལ་བརྟེན་ཏེ་འབད་བ་ཅིན་སྐྱེ་བ་མེན་ཟེར་དེ་ཕར་བཀག་བཞག། རྒྱུ་མེད་པ་ལ་བརྟེན་ཏེ་སྐྱེ་བ་མེན་ཟེར་དེ་ཕར་བཀག་བཞག། མི་མཐུན་པའི་གི་རྒྱུ་ལས་སྐྱེ་བ་མེན་ཟེར་དེ་ཕར་བཀག་བཞག་པ་ཅིན་ད་ཨ་ནི་མཐའ་གཞན་འགོག་པའི་གི་རིགས་པ་ཟེར་མི་འདི་ཨིན། ད་དེ་ཚུ་ལས་སྐྱེ་བ་མེན་ཟེར་ཕར་བཀག་ཚར་ཞིནམ་ལས་ད་དེ་འབད་བ་ཅིན་ག་ཅི་ལས་བརྟེན་ཏེ་སྐྱེཝ་སྨོ་ཟེར་བ་ཅིན་སེམས་འདི་རང་གི་སེམས་ཀྱི་རིགས་འདྲ་ཧེ་མ་འདི་ཉེར་ལེན་དེ་ལུ་བརྟེན་ཞིནམ་འབད་ཞིནམ་ད་ལྟོ་གི་སེམས་ཟེར་མི་འདི་གྲུབ་སྟེ་འོངམ་ཨིན་ཟེར། ད་རིགས་འདྲ་སྔ་མ་ཟེར་བ་ཅིན་རིགས་འདྲ་ཟེར་བ་ཅིན་རྒྱུན་ཅོག་ར་འཐདཔ་སྦེ། ད་ལྟོ་ང་བཅས་ཀྱི་སེམས་འདི་ད་མ་པ་སྐད་ཅིག་སྐད་ཅིག་ནང་ལུ་སེམས་ཟེར་མི་འདི་ཁོ་ར་ཕྲ་བ་ཆུང་ངུ་གི་མེ་ལྟ་བུ་ལུ་བརྟེན་ཞིནམ་སྦེ་ད་ཧེ་མ་ཧེ་མ་འདས་པའི་སེམས་འདི་བཀག་སྟེ་འགྱོ་ཡི། ད་དབུ་མ་གི་གཞུང་འདི་ཚུ་གི་སྐབས་ལུ་ད་གཏན་ལ་ཕབ་སྟེ་འོང་པའི་སྐབས་སུ་ཨིན། དེ་འབད་ས་ཅིག་རུང་ད་ལྟོ་ང་བཅས་ཀྱི་སེམས་འདི་གི་རྒྱུན་འདི་ད་ལྟོ་ཡོད་པའི་གི་སེམས་འདི་ད་ཅི་དྲོ་པ་གི་སེམས་འདི། ད་ཅི་དྲོ་པ་ཡོད་པའི་གི་སེམས་འདི་ཁ་ཙ་ཕྱི་རུ་གི་སེམས་འདི། ཁ་ཙ་ཕྱི་རུ་གི་སེམས་འདི་གི་རྒྱུན་འདི་ཁ་ཙ་ཉི་མ་གི་སེམས་འདི་གུ་ཡར་ཡར་ཡར་འཐིབ་ཞིནམ་སྦེ་འགྱོ་དགོ་པ། ཨ་ནི་དེ་ལས་ཚེ་ཧེ་མ་གི་སེམས་འདི་ལུ་ཐུག། ཚེ་ཧེ་མ་དོ་རུང་དེ་གི་ཚེ་ཧེ་མ་གི་སེམས་འདི་ལུ་ཐུག་ཞིནམ་སྦེ་ཨ་ནི་ལུ་རིགས་འདྲ་སྔ་མ་ཟེར་སླབ་ཨིན། ཨ་ནི་འདི་ལུ་བརྟེན་ཞིནམ་སྦེ་ད་ལྟོ་གི་ང་བཅས་ཀྱི་སེམས་རྣམ་ཤེས་ཟེར་མི་འདི་གྲུབ་སྟེ་འོངམ་ཨིན་ཟེར། ད་རྒྱུ་མཚན་ཨ་ནི་ལུ་གཞི་བཞག་སྦེ་ལྟ་བའི་སྐབས་སུ་ཡང་ང་བཅས་ཀྱི་ཚེ་ཧེ་མ་ཟེར་མི་ཅིག་ཡོད་ཟེར་ད་ང་བཅས་ཀྱིས་ཧ་གོ་ཚུགས་པས་ད། ད་དཔེ་འཇམ་ཏོང་ཏོ་ཅིག་བཞག་པ་ཅིན་ང་བཅས་ཀྱི་དུས་ཅི་གི་ལོ་འདི་ནང་ལུ་ལོ་ཐོག་བསྡུ་འབད་ཞིནམ་ལས་ང་བཅས་ཀྱིས་ལྟོ་ཟ་དོ། ད་ང་བཅས་ཀྱིས་ལྟོ་ཟ་མི་གི་རྒྱུ་འདི་རིགས་འདི་ཨིན་པས། ད་དུས་ཅི་གི་རིགས་བསྡུ་མི་འདི་ག་ཏེ་ལས་བྱུང་། རྒྱུ་བསྡུ་མི་འདི་ག་ཅི་ལས་བརྟེན་ཏེ་བྱུང་ཡི་ཟེར་བ་ཅིན་ད་ན་ཧིང་གི་ལོ་འདི་ནང་ལུ་སོ་ཁ་གནམ་སོ་ཁ་དེ་ཅིག་ཁར་ལུ་ང་བཅས་ཀྱིས་ས་ཁ་ལུ་དེ་གི་སོན་ས་ཁར་བཏབ་བཞག། ལྕངམ་མར་ས་ཁར་བཏབ་བཞག་ནི་འདི་ཨིན་པས། ད་ན་ཧིང་གི་ལྕངམ་བཏབ་མི་གི་སོན་འདི་ག་ཏེ་ལས་བྱུང་ཡི་ཟེར་བ་ཅིན་ཏེ་གཞེས་ཧིང་གི་ལོ་ཐོག་རིགས་བསྡུ་བཞག་མི་འདི་ལས་ཨིན་པས། ཨ་ནི་འབདཝ་ད་ལུ་ནཱ་དེ་སྦེ་ཡར་ཡར་ཡར་བལྟ་ཤིག་ཅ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 ིག་བལྟ་བ་ཅིན་ད་ལྟོ་ང་བཅས་ཀྱིས་ལྟོ་ཟ་མི་གི་རིགས་འདི་གི་རྒྱུ་འདི་ཨ་ནེམ་ཅིག་ཁ་ལས་བྱུང་ནུག། ཁོ་ཨ་ནཱ་ལས་ཐོན་ནུག་ཟེར་མི་འདི་ང་བཅས་ཀྱིས་ཤེས་མི་ཚུགས། གནམ་མེད་ས་མེད་ཐག་རིང་དྲགས་ཨིན་པས། ཨ་ནི་བཟུམ་སྦེ་ང་བཅས་ཀྱི་སེམས་ཟེར་མི་འདི་སེམས་འདི་གི་རྒྱུན་འདི་ཡར་ལས་མར་འབད་ཞིནམ་ལས་འཐིབ་སྟེ་འོངམ་ཅིག་ཨིན་ཟེར། སེམས་ཟེར་མི་འདི་ཟུར་ཁ་ལས་སོ་སོ་འབད་ཞིནམ་ལས་གྲུབ་སྟེ་འོངམ་ཅིག་མེན་ཟེར་ང་བཅས་ཀྱིས་མཁྱེན་དགོ་པས། ད་དཔེའི་སྐབས་སུ་ལུ་དུས་ཅི་གི་རིགས་འདི་ན་ཧིང་གི་རིགས་འདི་ལུ་བརྟེན་ཏེ་སྐྱེ། ན་ཧིང་གི་རིགས་འདི་གཞེས་ཧིང་གི་རིགས་འདི་ལུ་བརྟེན་ཏེ་སྐྱེ། གཞེས་ཧིང་གི་འདི་དོ་རུང་མར་གོང་ཧིང་གི་ལོ་འདི་ལུ་བརྟེན་ཞིནམ་ལས་སྐྱེ་དོ་བཟུམ་སྦེ་ད་ལྟོ་ང་བཅས་ཀྱི་སེམས་རྣམ་ཤེས་ཟེར་མི་འདི་ཡང་ད་ད་རིས་ཀྱི་འདི་ཁ་ཙ་ལུ་བརྟེན་ཏེ་སྐྱེ། ཁ་ཙ་འདི་ཁ་ཉིནམ་འདི་ལུ། ཨ་ནི་འབད་ཞིནམ་ལས་སེམས་ཀྱི་རིགས་འདྲ་སྔ་མ་ཟེར་མི་ཅིག་ཡོད། ཨ་ནི་འདི་ལུ་བརྟེན་ཞིནམ་ལས་སྐྱེཝ་ཨིན། རྒྱུ་མཚན་དེ་ལུ་གཞི་བཞག་པའི་སྐབས་སུ་དེ་ལས་ང་བཅས་ཀྱི་ཚེ་སྔ་མ་ཟེར་མི་ཅིག་ཡོདཔ་ང་བཅས་ཀྱིས་ཧ་གོ་ཚུགས་ཟེར། ད་སེམས་འདི་གི་རྒྱུན་འདི་འཐིབ་སྟེ་འོངམ་ལས་ང་བཅས་ཀྱི་མི་ཚེ་ཟེར་མི་འདི་ད་ལོ་རིང་ཤོས་ར་ཏེ་ལོ་50 60 དེ་ལས་ཡར་མཐོ་བ་ཅིན་ཏེ་70 80 ཨིན་པས། ཨ་ནི་ཅིག་གི་བར་ན་ང་བཅས་ཀྱི་ཚེ་རྫོགས་ཏེ་འགྱོཝ་ཨིན་པས། ད་དུད་འགྲོ་གི་ལུས་རྟེན་སོ་སོ་ཨིན་པ་ཅིན་འདི་དཔེར་ན་སེམས་ཅན་སོ་སོ་ཏེ་གླང་བཟུམ་རྟ་དང་བ་བཟུམ་དེ་ལས་རོ་ཁྱི་བཟུམ་ར་དང་ལུག་བཟུམ་ཨིན་པ་ཅིན་འདི་ཏེ་ཚེ་དེམ་ཅིག་མི་ཐུབ། ཨ་ནི་ཅིག་གི་བར་ན་ཚེ་བརྗེ་བརྗེ་འགྱོཝ་ད་ལུ་ཏེ་སེམས་འདི་རྒྱུན་འཐིབ་སྟེ་ར་འོང་། ཨ་ནི་འབདཝ་ད་ལུ་ང་བཅས་ཀྱི་ཚེ་ཧེ་མ་ཟེར་མི་ཅིག་ཡོདཔ་ཧ་གོ་དགོ། ཚེ་ཧེ་མ་ཡོད་པ་ཅིན་ཕ་མ་ཡོདཔ་ང་བཅས་ཀྱིས་ཤེས་ཚུགས། ད་ང་བཅས་ར་འཇིག་རྟེན་འདི་ནང་ལུ་འཁོར་ཏེ་ཡོད་པའི་གི་སེམས་ཅན་ཟེར་མི་འདི་གི་ཚུ་གི་ད་སེམས་ཟེར་མི་འདི་ད་ང་བཅས་ཀྱིས་བརྟག་ཞིབ་དཔྱད་པའི་ངང་ལས་ཡ་མཐའ་ཐུག་པ་མེད་པ་ཟེར་ང་བཅས་ཀྱིས་དཔེ་ཆ་ནང་ལས་འབད་བའི་སྐབས་འདི་ནང་ལུ་ཡ་མཐའ་ཐུག་པ་མེད་ཟེར་མི་འདི་ད་ད་རིས་ཀྱི་སེམས་འདི་ཁ་ཙ་གི་ཁ་ཙ་གི་ཡར་ཡར་ཕུལ་བའི་སྐབས་འདི་ནང་ལུ་ད་ལྟོ་གི་ང་བཅས་ཀྱི་ལུས་རྟེན་དུ་གྲུབ་པའི་སེམས་འདི་མ་ཡི་མངལ་ནང་ལས་སྐྱེ་བའི་སྐབས་ཀྱི་སེམས་འདི། མ་ཡི་མངལ་ནང་ལས་སྐྱེ་མི་གི་སེམས་འདི་ག་ཏེ་ལས་གྲུབ་ཅི་ཟེརཝ་ད་ལུ་བར་དོ་ལུ་འཁྱམས་ཏེ་ཡོད་པའི་གི་བར་དོ་ལུ་ཉིང་མཚམས་སྦྱོར་ཏེ་ཡོད་པའི་གི་སེམས་འདི། བར་དོ་གི་སེམས་འདི་ག་ཏེ་ལས་བྱུང་ཡི་ཟེརཝ་ད་ལུ་ཁོ་ར་གི་ཚེ་ཧེ་མ་གི་ལུས་རྟེན་ཅིག་དེའི་སྐབས་ཀྱི་སེམས་རྣམ་ཤེས་དེ་ལུ་བརྟེན་ཞིནམ་ལས་གྲུབ་ཨིན། ད་དེ་ག་ཏེ་ལས་གྲུབ་ཅི་ཟེར་བ་ཅིན་དོ་རུང་ཡར་ཡར་ཡར་འབད་ཞིནམ་ལས་ཨ་ནི་འབདཝ་ལས་ང་བཅས་ཀྱི་སྐྱེ་བ་ཡ་མཐའ་ཐུག་པ་མེད་པ་ཟེར། ཨ་ནི་འབད་བའི་སྐབས་དེ་ནང་ལུ་སེམས་ཟེར་མི་དེ་ཨ་ནཱ་ལས་གྲུབ་སྟེ་འོང་ཡི་ཟེར་མི་ཅིག་སླབ་མ་ཚུགསཔ་ཅིག་ཡོད་པས། ད་ཨ་ནེམ་ཅིག་གིས་ང་བཅས་ཀྱི་སྐྱེ་བ་སྔ་མ་དང་ཕྱི་མ་ཟེར་ཡོད་པའི་ནང་ལས་སྐྱེ་བ་སྔ་མ་ཟེར་མི་འདི་འདུག་ཟེར་ང་བཅས་ཀྱིས་ཧ་གོ་ཚུགས་པའི་དབང་དུ་བཏང་སྟེ་ཨིན། ད་སེམས་ཟེར་མི་འདི་ལུ་བརྟག་ཞིབ་དཔྱད་དེ་ལྟ་བའི་སྐབས་དེ་ནང་ལུ་སེམས་འདི་ཐོག་མ་མེད་པ་ནས་འོང་འབད་ནི་འདི་གིས་ད་ང་བཅས་ཀྱི་སྐྱེ་བ་སྔ་མ་ཟེར་མི་ཅིག་ཡོད་དགོ་པས་ཟེར། ད་ཨ་རྟག་ཞུ་དོ་བཟུམ་སྦེ་ཨིན། སངས་རྒྱས་ཀྱི་བཀའ་ནང་ལུ་ཡོད། རྗེས་འཇུག་མཁས་པ་འདི་ཚུ་གིས་བསྟན་བཅོས་ནང་ལུ་རྩོམ་སྟེ་བཞག་ཡི་ཟེར་བ་ཙམ་ཅིག་གིས་མི་བཏུབ། ང་བཅས་ར་གིས་བརྟག་ཞིབ་དཔྱད་འབད་ཞིནམ་ལས་ད་ཚེ་ཧེ་མ་ཡོད་པ་འདི་ང་བཅས་ཀྱིས་ཧ་གོ་དགོ་པས། ད་ཚེ་ཧེ་མ་ཡོད་དོ་བཟུམ་སྦེ་ར་ཚེ་ཕྱི་མ་ད་སྐྱེ་བ་ཕྱི་མ་ཟེར་མི་ཅིག་ང་བཅས་ཀྱིས་ཡོད་པ་ཧ་གོ་དགོ། ག་ཅི་སྦེ་ཟེར་བ་ཅིན་སྐྱེ་བ་སྔ་མ་གི་སེམས་འདི་གིས་ཡར་ལས་མར་རྒྱུན་མཐུད་ཅིག་མཐུད་ཅིག་འབད་ཞིནམ་ལས་ད་ལྟོ་གི་སེམས་འདི་གི་བར་ན་ཚུན་ཚོད་ལུ་ད་ལྟོ་གི་རྣམ་ཤེས་འདི་གྲུབ་སྟེ་འོང་དོ། ད་ཨ་ནི་ད་ལྟོ་གི་རྣམ་ཤེས་འདི་ཚེ་ཧེ་མ་གི་རྣམ་ཤེས་འདི་རྒྱུན་མཐུད་ཅིག་མཐུད་ཅིག་འབད་ཞིནམ་ལས་ད་ལྟོ་གི་རྣམ་ཤེས་འདི་གི་བར་ན་ཚུན་ཚོད་ལུ་ད་མཚམས་སྦྱར་ཏེ་འབད་ཞིནམ་ལས་ཡར་ལས་མར་གཅིག་ལས་གཅིག་རྒྱུན་མཐུད་ཞིནམ་ལས་འོང་ཡི། དེ་བཟུམ་སྦེ་ད་ལྟོ་ང་བཅས་ར་གི་མི་གཅིག་གིས་ད་ཚེ་རྫོགས་སྦེ་འབད་ཞིནམ་ལས་ཁོ་ཤི་རན་པའི་སྐབས་དེ་ནང་ལུ་ད་འཆི་ཁ་ཡི་སེམས་ཟེར་སླབ་ཨིན། ཨ་ནི་འཆི་ཁ་ཡི་སེམས་འདི་ད་ནཱ་ལས་མར་འབད་ཞིནམ་ལས་དོ་རུང་མར་རིགས་འདྲ་ཕྱི་མ་ཏེ་ནཱ་ལས་མར་ད་བར་དོ་ལུ་འཁྱམས་ནི་ཨིན་རུང་ཡར་སངས་རྒྱས་ཀྱི་སྐུ་ཡར་འགྱོ་ནི་ཨིན་རུང་མར་དམྱལ་བ་ལུ་སྐྱེ་ནི་ཨིན་རུང་ཨ་ནི་གི་གཅིག་ཁར་མཚམས་སྦྱར་ཞིནམ་ལས་འབད་ཞིནམ་ལས་ད་མར་སྐྱེ་བ་ལུ་ད་སྐྱེ་བ་ཕྱི་མ་འདི་ལུ་འཕྲོ་མཐུད་འགྱོ་ནི་ལུ་ཏེ་རྒྱུ་མ་ཚང་བ་མེད་པར་རྒྱུ་ཚང་སྟེ་ཡོད་ཟེར། སེམས་ཕྱི་མ་འདི་ལུ་ང་བཅས་ཀྱིས་འཕྲོ་མཐུད་དེ་འགྱོ་ཆོག་ཆོག་སྦེ་ཡོད་ཟེར། ཏེ་རྒྱུ་མཚན་འདི་ལུ་གཞི་བཞགཔ་ད་ལུ་དེ་ལས་ང་བཅས་ཀྱི་སེམས་ད་ཚེ་ཕྱི་མ་ཟེར་མི་ཅིག་ཡོདཔ་ང་བཅས་ཀྱིས་ཧ་གོ་དགོ་པས། ད་ལྟོ་ང་བཅས་ཀྱི་ནང་པའི་གི་གཞུང་ནང་ལས་གཏན་ལ་ཕབ་སྟེ་འོང་པའི་སྐབས་སུ་ལུ་འཁོར་བ་ནང་ལུ་འཁྱམས་པའི་གི་རྒྱུའི་གཙོ་བོ་བདག་བདག་ཟེར་མི་ཅིག་ཡོད། བདག་ཟེར་མི་འདི་ང་ང་ཟེར་སླབ་དོ་བཟུམ་ཅིག། ཨ་ནི་ང་ཟེར་མི་འདི་དང་ང་བཅས་ཀྱི་ད་ལྟོ་གི་ཚེ་འདི་ལུ་ཡོད་པའི་གི་ང་བཅས་ཀྱི་རྣམ་པར་ཤེས་པ་རྣམ་ཤེས་འདི་ཨིན། ཨ་ནི་གཉིས་མ་སྐྱེ་བ་ཕྱི་མ་འདི་དང་གཅིག་ཁར་ལུ་ཉིང་མཚམས་སྦྱར་བ་ཟེར། སྐྱེ་བ་ཕྱི་མ་འདི་དང་གཅིག་ཁར་ལུ་འཕྲོ་མཐུད་དེ་འགྱོ་བའི་སྐབས་འདི་ནང་ལུ་ཨ་ནི་ཚུ་གི་སྐོར་ལས་སྐྱེ་བ་ཕྱི་མ་འདི་ལུ་འཕྲོ་མཐུད་དེ་འགྱོ་ཡི་གི་སྐོར་ལས་ང་བཅས་ཀྱིས་ཧ་གོཝ་བཟུམ་ཅིག་འབད་བ་ཅིན་དེ་ལས་ང་བཅས་འགྲོ་བ་རིགས་དྲུག་ཡོད། འགྲོ་བ་རིགས་དྲུག་གི་ནང་ན་ལས་འགྲོ་བ་རིགས་མ་འདྲཝ་མ་འདྲཝ་འདི་ཚུ་གི་ནང་ན་ལུ་ང་བཅས་སྐྱེ་སྐྱེཝ་འོང་ཟེར། ཚེ་ཧེ་མ་ཡང་སྐྱེ་སྐྱེཝ་འོང་ཟེར། དོ་རུང་ཚེ་ཕྱི་མ་ཡང་སྐྱེ་སྐྱེཝ་འོང་ཟེར། ད་དེ་གི་སྐོར་ལས་ང་བཅས་ཀྱིས་ལེགས་ཤོམ་སྦེ་ར་ཧ་གོ་ཚུགས་ཟེར། ད་ཅི་ཞུ་དོ་བཟུམ་སྦེ་བདག་ཟེར་མི་འདི་ད་དེ་ཚུ་གི་སྐོར་ལས་ལོ་རྒྱུས་སླབ་པ་ཅིན་ད་གནམ་མེད་ས་མེད་ཨ་ནི་གཏིང་ཟབ་དྲགས་ཨིན་པས། ད་ལྟོ་ནཱ་འཇམ་ཏོང་ཏོ་དེ་བཞག་པ་ཅིན་བདག་ཟེར་མི་འདི་ང་ང་ཟེར་མི་འདི་ཨིན་པས། ང་བཅས་ད་ལྟོ་ནཱ་ལུ་འཁོར་བ་ནང་ལུ་འཁོར་ནི་གི་རྒྱུའི་གཙོ་བོ་ལས་འདི་ར་ག་ཅི་ལུ་བརྟེན་ཏེ་བསགཔ་སྨོ་ཟེར་བ་ཅིན་ང་ང་ཟེར་མི་འདི་ལུ་བརྟེན་ཞིནམ་ལས་བསགཔ་ཨིན་པས། དང་པོ་ང་ཟེར། དེ་ལས་ངེ་གི་ཟེར། ངེ་གི་ཨའི་ངེ་གི་ཨ་པ་ཟེར། ངེ་གི་སྤུན་ཆ་ཟེར། ཨ་ནི་གི་བདག་དང་བདག་འཛིན་ཟེར་མི་འདི་ཡོད་པ་ལུ་བརྟེན་ཞིནམ་ལས་དེ་ལུ་བརྟེན་ཏེ་ང་བཅས་ཀྱིས་ལས་ངན་པ་བསགས་སྦེ་འབད་ཞིནམ་ལས་ང་བཅས་འཁོར་བ་ནང་ལུ་འཁོརཝ་ཨིན་པས། ད་ང་བཅས་ཚེ་ཕྱི་མ་ལུ་སྤོ་སྟེ་འགྱོ་བའི་སྐབས་འདི་ནང་ལུ་དོ་རུང་ད་ལྟོ་གི་ནང་ལུ་ལས་ངན་པ་ཅིག་བསགས་ཏེ་ཡོད་པ་ཅིན་སྐྱེ་བ་ཕྱི་མ་འདི་སྐྱེ་བ་ལེན་པའི་སྐབས་འདི་ནང་ལུ་དོ་རུང་ང་ང་ཟེར་མི་འདི་གི་སྟེང་ལུ་ཕུང་པོ་ཅིག་གྲུབ་ཞིནམ་ལས་དེ་གི་ཐོག་ལུ་སྡུག་བསྔལ་མྱོང་དགོ། ད་ནི་ད་ལྟོ་གི་ད་ང་ཟེར་རུང་འདྲ་བདག་ཟེར་སླབ་རུང་འདྲ་དེ་སྐྱེ་བ་ཕྱི་མ་འདི་ལུ་སྤོ་སྟེ་འགྱོ་བའི་སྐབས་འདི་ནང་ལུ་ད་ལྟོ་གི་ཕུང་པོ་འདི་གི་ངོ་བོ་ལུ་ང་བཅས་ཀྱིས་ད་ནང་པའི་གི་གཞུང་ལ་ལུ་ཅིག་ནང་ལས་ད་གྲུབ་མཐའ་གི་འདོད་ཚུལ་གྱི་དབང་དུ་བཏང་འབད་ཞིནམ་ལས་བདག་ལྟ་བུའི་ངོ་བོ་ཟེར་མི་ཅིག་བཤད་ནི་ཡོད་པས། ཨ་ནི་བདག་ལྟ་བུའི་ངོ་བོ་ལུ་གནས་ཏེ་ཡོད་མི་འདི་ད་ལྟོ་གི་ཕུང་པོ་འདི་གི་ནང་ལས་ཐོན་ཞིནམ་ལས་སྐྱེ་བ་ཕྱི་མ་གི་ཕུང་པོ་འདི་གི་ནང་ན་ལུ་འཛུལ་དོ་བཟུམ་སྦེ་ཨིན་ན་ཟེར་བ་ཅིན་ད་དེ་སྦེ་ཡང་མེན་ཟེར། ད་ལྟོ་གི་བདག་ཟེར་མི་འདི་ཁོ་ལུ་འཕོ་འགྱུར་ཟེར་ཁོ་ལུ་འགྱུར་བཅོས་ག་ནི་ཡང་མེད་པ་ཞིནམ་ལས་ལོག་སྐྱེ་བ་ཕྱི་མ་འདི་ལུ་འོངམ་ཨིན་ན་ཟེར་བ་ཅིན་དེ་སྦེ་ཡང་མེན་ཟེར། ད་དེ་བཟུམ་སྦེ་རྒྱུ་མེད་པ་ལས་བརྟེན་ཏེ་སྐྱེ་བ་མེན་ཟེར། ང་བཅས་ཀྱི་འཇིག་རྟེན་གྱི་བྱ་བ་འདི་ཚུ་གིས་བཟོ་བཞག་ཞིནམ་ལས་དེ་ལས་བརྟེན་ཏེ་སྐྱེ་བ་མེན་ཟེར་དེ་སྦེ་གསུངས་ཏེ་འདུག། ད་དེ་ཚུ་སྐོར་ལས་ལོ་རྒྱུས་འདི་ཨ་ཙི་ཟབ་དྲགས་ཨིན་པས། ཨ་ནེམ་ཅིག་སྦེ་བཞག་གེ། དེ་ལས་སེམས་ད་སྐྱེ་བ་ཕྱི་མ་གི་རྣམ་ཤེས་འདི་ད་ལྟོ་ང་བཅས་ཡོད་པའི་གི་རྣམ་ཤེས་འདི་གི་རྒྱུན་མཐུད་ཞིནམ་ལས་འོང་མི་ཨིན་ཟེར་དེ་སྦེ་བཤད་པས། ང་བཅས་ཤི་བའི་སྐབས་འདི་ནང་ལུ་ད་རྣམ་ཤེས་འདི་རྒྱུན་ཆད་སྦེ་འབད་ཞིནམ་ལས་སྐྱེ་བ་ཕྱི་མ་ལུ་དོ་རུང་རྣམ་ཤེས་སོ་སོ་ཅིག་སྦེ་བརྟེན་ཏེ་སྐྱེཝ་ཨིན་ན་ཟེར་བ་ཅིན་ད་དེ་སྦེ་རྩ་དང་པོ་ལས་ར་མེན། ད་ལྟོ་གི་ང་བཅས་ཀྱི་གཟུགས་ཅན་རགས་པའི་གི་ཕུང་པོ་ཟེར་ང་བཅས་ཀྱི་གཟུགས་ཀྱི་ཕུང་པོ་དེ་དང་ང་བཅས་ཀྱི་རྣམ་ཤེས་དེ་གཉིས་ཁ་འབྱལ་སྦེ་འབད་ཞིནམ་ལས་ཏེ་ང་བཅས་ཀྱི་ཚེ་འདི་གི་སྣང་བ་ནུབ་ཟེར། དོན་ལུ་ང་བཅས་ཀྱི་ད་ད་ལྟོ་གི་སྐྱེ་བ་འདི་ནང་ལས་འབད་ཞིནམ་ལས་འཇིག་རྟེན་གཞན་ཁ་ལུ་འཇིག་རྟེན་ཕ་རོལ་ཏུ་འགྲོ་བའི་སྐབས་ཨིན་པས། ད་ལྟོ་གི་ལུས་དེ་དང་རྣམ་ཤེས་དེ་གཉིས་སོ་སོ་སྦེ་ཁ་འབྱལ་འགྱོ་བའི་སྐབས་སུ་རྣམ་ཤེས་དེ་གི་རྫས་དེ་གི་རྒྱུན་དེ་མ་ཆད་པར་ཡོད་པ་ལུ་བརྟེན་ཞིནམ་ལས་དེ་ལས་སྐྱེ་བ་ཕྱི་མ་གི་ལུས་རྟེན་ཅིག་བླངས་པའི་སྐབས་དེ་ནང་ལུ་སྐྱེ་བ་ཕྱི་མ་གི་རྣམ་ཤེས་དེ་དང་རྒྱུན་མཐུད་དེ་འགྱོཝ་ཨིན། ཨ་ནི་དེ་ལུ་དེ་ལས་རྣམ་ཤེས་ཉིང་མཚམས་སྦྱོར་བ་ཟེར་བཤདཔ་ཨིན། ད་ཨ་ནི་སྐབས་དེ་ནང་ལུ་དེ་ལས་ང་བཅས་ཀྱི་རྣམ་ཤེས་དེ་ཚེ་ཕྱི་མ་གི་རྣམ་ཤེས་དེ་ལུ་ཐིམ་སྟེ་འགྱོ་བའི་སྐབས་དེ་ནང་ལུ་དེ་ལས་ང་བཅས་ཀྱིས་བདག་སྐྱེ་བ་ལེན་པ་ཟེར་སྐྱེ་བ་ལེན་སྐྱེ་བ་ལེན་ཟེར་མི་དེ་ཨ་ནི་གུ་གོཝ་ཨིན་པས། ད་ཨ་ནི་འབདཝ་ད་ལུ་རྣམ་ཤེས་ཟེར་མི་ཅིག་ཡོད་ཟེར། རྣམ་ཤེས་དེ་ཧེ་མ་ལས་རྒྱུན་མཐུད་དེ་འོངམ་ཨིན་ཟེར། ད་ལྟོ་གི་རྣམ་ཤེས་དེ་ད་ལྟོ་གི་ལུས་དེ་དང་ཁ་བྲལ་ཏེ་འགྱོ་བའི་སྐབས་སུ་དེ་ལས་ཤུལ་མ་གི་དེ་ལས་རྣམ་ཤེས་དེ་ལུ་ཉིང་མཚམས་སྦྱར་ཏེ་མར་ཤུལ་མ་འཕྲོ་མཐུད་དེ་འགྱོ་བའི་ངང་ལས་དེ་ལས་སྐྱེ་བ་ཕྱི་མ་ཟེར་མི་ཅིག་ཡོད་ཟེར་ཧ་གོ་སྟེ་བཞག། ད་དེ་ནང་ལུ་ལོ་རྒྱུས་ཨ་ཙི་ཞུ་དགོཔ་ལེ་ཤ་ཡོད། ད་ལོག་ནངས་པ་ལས་ཞུ་དགོ་ནི་མས། ད་ད་རིས་ཨ་ཙི་དུས་ཚོད་ཨ་ནི་མང་སུ་ཅིག་ཡར་སོ་ནུག། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཤིང་། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག།